ད་ནཱ་ལས་ཕར་ང་བཅས་ཀྱིས་རྩོད་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་ལས་རིམ་གཟིགས་མི་ཚུ་ལུ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་དང་པ་ར་སྐུ་གཟུགས་བཟང་ཟེར་ཞུ་ནི། ད་ད་རེས་ང་བཅས་རྩོད་བསྡུར་གྱི་ལས་རིམ་འདི་ནང་ལུ་ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ག་ར་གིས་མཁྱེན་གསལ་ཆེ་བསྟར་སྤྱོད་ཟེར། ད་ང་བཅས་ར་ཁྲིམས་ཀྱི་འདུན་ས་ལུ་ཏེ་བསྟར་སྤྱོད་ཟེར་མི་འདི་ད་འཁྲུན་ཆོད་གནང་ཚར་ཞིནམ་ལས་ཏེ་འདི་ནང་ལས་ཕར་སྤྲོད་ནི་གིས་སྤྲོད་ལེན་མི་གིས་ལེན་འབད་མི་གིས་འབད་དེ་ལས་ད་འབད་མ་བཏུབ་མི་ད་ཨ་ནི་བཟུམ་མའི་གི་གནད་དོན་རེ་ཤར་བའི་གི་སྐབས་འདི་ལུ་བསྟར་སྤྱོད་ཟེར་མི་ཅིག་འབད་ནི་ཡོད། ད་ཨ་ནི་བསྟར་སྤྱོད་འབད་བའི་གི་སྐབས་འདི་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་འོངམ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་ལས་ད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་སྦེ་ཏེ་བསྟར་སྤྱོད་ཀྱི་སྡེ་ཕྲན་ཅིག་ཏེ་གཞི་བཙུགས་འབད་ནུག་ཟེར་ཞུ་ནི་ལགས། དེ་ཉིནམ་གསུམ་བཞི་དེ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་སྦེ་ཨིན། ད་ད་རེས་གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་ཞིནམ་ད་ཏེ་ནཱ་ང་བཅས་རའི་གི་ད་མངོན་མཐོ་ཁྲིམས་ཀྱི་འདུན་ས་གི་རྩོད་དོན་ཡོངས་ཁྱབ་ཏེ་མགོན་པོ་རྡོ་རྗེ་ཏེ་ཁོ་ར་གི་ཕྱག་ལཱ་མ་ཧེ་བཟུམ་ཅིག་ར་ཡོད་དེ་འབད་ཟེར་ཅི་རུང་ད་རེས་ང་བཅས་ཀྱི་ལས་རིམ་ནང་ལུ་བྱོན་གནང་སྟེ་གིས་སྦེ་ཡོད། དེ་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་རེས་ང་བཅས་ར་གི་བསྟར་སྤྱོད་ཀྱི་ཐད་ཁར་ལྷོདཔ་ད་གིས་ཏེ་ད་ཧེ་མ་འབད་བ་ཅིན་རང་རྩོད་གཞི་ག་ཏེ་ཕྱེ་སྟེ་གིས་སྦེ་འདི་ནང་ལས་འཁྲུན་ཆོད་ཐོན་སའི་གི་ས་གོ་འདི་ནང་ལུ་རྐྱངམ་ཅིག་ཏེ་བསྟར་སྤྱོད་ཀྱི་དོན་ལས་ཏེ་འདི་ནང་ལུ་ཞུ་བ་ཕུལ་ཏེ་གིས་སྦེ་ཏེ་ད་ང་བཅས་ཀྱིས་ཏེ་དེ་སྦེ་ར་ཧ་གོ་དེ་སྦེ་འབད་ས་ཡང་མཐོང་ཅི་ཟེར་ཞུ་ནི་ལགས། ད་ད་རེས་འདི་བཟུམ་མའི་གི་སྡེ་ཕྲན་ཅིག་དོ་རུང་ར་སོ་སོ་སྦེ་གཞི་བཙུགས་འབད་དེ་གིས་སྦེ་ཏེ་ཡིག་ཚང་ལོགས་སུ་སྦེ་གཞི་བཙུགས་འབད་དེ་གིས་སྦེ་འབད་དགོ་མི་འདི་ཏེ་ག་ཅི་གི་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ད་འདི་ལས་རིམ་འདི་འགོ་བཙུགས་བཙུགསཔ་ཨིན་ན་ཟེར། ཐིམ་ཕུག་ལྕང་གླིང་མི་ཐང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ང་བཅས་ཀྱིས་བསྟར་སྤྱོད་སྡེ་ཕྲན་འདི་ག་ཅི་སྦེ་འགོ་བཙུགས་ཅི་ཟེར། འདི་ག་གི་དོན་ལུ་ཨིན་ན་ཟེར་བ་ཅིན་ལྕང་གླིང་མི་ཐང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་རྐྱངམ་ཅིག་གི་དོན་ལུ་ཨིན། རྫོང་ཁག་ཁལ་གཅིག་གི་བསྟར་སྤྱོད་ནང་མེད་པས་ཟེར་ཞུ་ནི་ལགས། བསྟར་སྤྱོད་འབད་ནི་གི་དོན་ལུ་ཡང་ཏེ་ད་དང་པ་རྩ་བ་ལུ་Access to Justice ཟེར་བ་ཁྲིམས་ཀྱི་སྒོ་ཁར་ལུ་ཏེ་འགྱོ་སྒོ་བདེ་ཏོག་ཏོ་ཅིག་དགོ་ཟེར་ཞུ་ནི་ལགས། གཉིས་པ་ལུ་བསྟར་སྤྱོད་འདི་འབད་ནི་གི་དོན་ལུ་ཨ་ནི་ཁྲིམས་ཀྱི་འདུན་ས་འདི་ནང་ལས་གྲོས་གཞི་བཏོན་བཏོནམ་ཅིག་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་བསྟར་སྤྱོད་འབད་མི་འདི་གིས་ཁྲིམས་ཀྱི་འདུན་ས་འདི་རང་སོ་གི་སྔོན་མ་འཁྲུན་ཆོད་ཐོན་ས་འདི་ཁར་ར་འགྱོ་དགོ་ཟེར། ད་ད་ལྟོ་ལྕང་གླིང་མི་ཐང་ལུ་ག་ཅི་སྦེ་འགོ་བཙུགས་ཅི་ཟེར་བ་ཅིན་ལྕང་གླིང་མི་ཐང་གི་འདི་གི་ཐད་དུ་ལྷོདཔ་ད་ལུ་དང་པ་ར་ནཱ་རྒྱལ་སའི་ལྟེ་བ་འབདཝ་ལས་བརྟེན་ཏེ་གིས་སྦེ་མི་རློབས་སྦེ་ཏེ་གནམ་མེད་ས་མེད་སྦོམ་ཐིམ་ཕུག་ལུ་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་དྲང་ཁྲིམས་ལྷན་སྡེ་གི་ནང་ལས་ཏེ་ད་གནམ་ལོ་2016ལས་འགོ་བཙུགས་ཏེ་གིས་སྦེ་ལྕང་གླིང་མི་ཐང་ནང་ལུ་ཁྲིམས་ཁྲི་ལྔ་ཡར་སེང་རྐྱབ་སྟེ་གིས་སྦེ་ད་ཁྲིམས་དཔོན་གཅིག་གིས་མི་རྫོགས་པས་ཟེར། ད་ལྟོ་ཚུན་ཚོད་ཀྱི་འབད་སྲོལ་འདི་ག་ཅི་ཡོདཔ་སྨོ་ཟེར་བ་ཅིན་འཁྲུན་ཆོད་འདི་བཏོན། འཁྲུན་ཆོད་ཀྱི་ལྷག་བཀའ་སྩལ་གནང་བཏངམ་ཅིག་རྩ་བའི་ལག་པར་འདྲ་རེ་སྤྲོད། འདྲ་ཅིག་ཕར་ཕའིལ་ནང་བཙུགས་ཞིནམ་ལས་སྦེ་ཉིནམ་10བཞག། ཉིནམ་10ནང་ལས་མཐོ་གཏུགས་མ་འགྱོ་འགྱོ་བ་ཅིན་འདི་བསྡམས་ཕར་ཨར་ཀའིབ་ཡིག་སྣོད་ཀྱི་ཁང་ཅིག་ནང་ལུ་བཙུགས་བཞག་འབད་ཞིནམ་ལས་ཏེ་དེར་ཇི་སྲིད་ནམ་གནས་ཀྱི་བར་དུ་ལུ་སྒོ་བསྡམ་ཨིན་ཟེར་ཞུ་ནི་ལགས། ཏེ་ཨིན་དེ་གིས་སྦེ་འབད་དེ་གིས་སྦེ་འབད་རུང་ད་ང་བཅས་དྲང་ཁྲིམས་ཀྱིས་མར་རྩ་བའི་ལག་པ་ལུ་བདེན་པ་ཁྱོད་ཨིན་པས་རྫུན་པ་ཁྱོད་ཨིན་པས་ཁྱོད་ཐོབ་པས་ཁྱོད་ཤོརཝ་མས་ཟེར་སྤྲོད་བཞག་མི་འདི་ལོག་སྟེ་གིས་སྦེ་དབྱུག་པ་འདི་ང་བཅས་དྲང་ཁྲིམས་ཀྱིས་ར་མ་བཟུང་འགྱོ་བ་ཅིན་ཤིང་གི་སྟ་རེ་གིས་ཤིང་མ་ཆོད་པ་སྦེ་དཀའ་ངལ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་རྩ་བ་ཀ་འདི་གིས་ཁ་ནང་ལས་ཐོབ་པས་ཟེར་སླབ་པ་ལྷག་ཚེ་འགྱོ་མི་ཏེ་ཁ་འདི་གིས་སྤྲོད་མ་བཏུབ་པའི་སྒང་ལས་ཏེ་མི་དང་མི་ཕྱད་ཕྱདཔ་ཅིན་ཡང་གི་ཟམ་རྐྱབ་ནི་མས། ཡང་ཅོག་ཏོ་གུ་བཀལ་ནི་མས། ཤ་གིས་སླབ་དོ་བཟུམ་སྦེ་ཏེ་ཨ་ནི་འབད་མི་བཅུག་ནི་གི་དོན་ལུ་ཏེ་ཤིང་གི་སྟ་རེ་གིས་ཤིང་མ་ཆོདཔ་ལས་བརྟེན་ཏེ་གིས་སྦེ་ཏེ་བར་ན་ལུ་ཁྲིམས་བཅའ་མར་གཏོགས་ཞིནམ་ལས་སྦེ་ཏེ་ལོག་སྟེ་གིས་སྦེ་ད་ཁྲིམས་ཀྱི་སྔོན་མ་གི་གྲོས་གཞི་འདི་ལྷག་ཞིནམ་ལས་སྦེ་ཁྱོད་ཨ་ནི་སྦེ་སྤྲོད་དགོཔ་མས། ཁྱོད་ག་ཅི་མ་སྤྲོད་སྤྲོད་ཟེར་ཏེ་གིས་སྦེ་ཏེ་བར་ན་ཁྲིམས་འཛུལ་དགོ་མི་དམིགས་ཡུལ་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར། ཏེ་སྔོན་མ་ག་ཅི་འབདཝ་སྨོ། སྔོན་མ་ག་དེ་འབདཝ་སྨོ་ཟེར་བ་ཅིན་འཁྲུན་ཆོད་བཏོན་ལག་པར་སྤྲོད་བཏང་ད་ཞིནམ་ལས་རྩ་བ་གི་མར་ལས་ཡར་བལྟ་སྟེ་གིས་སྦེ་ལོག་སྟེ་ངེའི་ཏི་རུ་འདི་སྤྲོད་མ་བཏུབ་ལགས་ཟེར། ངེའི་ས་འདི་སྤྲོད་མ་བཏུབ་ལགས་ཟེར་ལོག་མ་འོང་ཚུན་ཚོད་ང་བཅས་དྲང་ཁྲིམས་ཀྱི་ཁ་ཐུག་ལས་འདི་བལྟ་ནི་མེད། ཏེ་ག་ཅི་སྨོ་ཟེར་བ་ཅིན་ད་རུང་བཀའ་རྒྱ་དང་འཁྲིལ་ཏེ་ར་འབད་ཚར་ཚརཝ་འདྲས་ཟེར་ཏེ་གིས་སྦེ་ཐོབ་མི་ཐོབ་རྒྱུ་ཡོད་མི་གི་རྩ་བ་འདི་གིས་ཁྲིམས་ཀྱི་འདུན་ས་ལུ་ད་ང་ཐོབ་ནི་ཡོད་མི་འདི་ནཱ་ལས་འཁྲུན་ཆོད་ནང་འདི་ཐོབ་ཟེར་གནང་ཡི་པ། ནངས་པ་ལག་པར་ག་ཡང་མ་ཐོབ་ལགས། ད་འདི་ལེན་གནང་དགོ་པས་ཟེར་བའི་སྒང་ལས་དེ་བསྟར་སྤྱོད་ཟེར། སྔོན་མ་གི་འཁྲུན་ཆོད་གནང་སྟེ་བཀའ་སྩལ་གནང་བཞག་མི་འདི་ད་ལྟོ་དབྱུག་པ་གིས་བཟུང་ནི་འདི་རུང་བསྟར་སྤྱོད་ཟེར། མ་པ་འདི་ཨིན་ནི་འདི་ཆོས་ཚན་ཨིན་པས། ད་ལྟོ་ལོག་སྟེ་གིས་སྦེ་ཏེ་ད་ལག་ལེན་འཐབ་ནི་འདི་ལུ་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་སྔོན་མ་འབད་སྲོལ་འདི་ཨ་ནི་སྦེ་ཨིན། ད་ལྟོ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་རྩ་ལས་ར་རྩ་མ་ཚངམ་ལས་བརྟེན་ཏེ་གིས་སྦེ་ད་ཁྲིམས་དཔོན་འདི་ཚུ་གིས་རྩོད་ཞིབ་བྱིན་ནི་སྨོ། ཕར་བསྟར་སྤྱོད་འབད་ནི་སྨོ། བསྟར་སྤྱོད་འབདཝ་ད་ཏེ་རེ་སྐབས་ཅིག་མར་ས་གནས་ཁར་འགྱོ་དགོ་པས། ས་གནས་ཁར་བལྟ་དགོ་པས། གཡུས་ཁ་ལུ་ཅ་ལ་བགོ་བཤའ་རྐྱབ་སྤྲོད་དགོ་པས། སྐྱེད་བགོ་བཤའ་བགོ་བཤའ་སྤྲོད་དགོ་པས། འབདཝ་ད་ལུ་ཏེ་ད་ཕར་རྩོད་ཞིབ་བྱིན་ནི་ནང་ལུ་ལཱ་དོ་ཆགས་དོ་ཟེར་ཞུ་ནི་ལགས། རྩོད་ཞིབ་བྱིན་ནི་ནང་ལུ་ལཱ་དོ་མི་ཆགས་ནི་གི་དོན་ལུ་དྲང་དཔོན་གྱི་འགན་ཁུར་དངོས་གནས་དྲང་གནས་འགན་ཁུར་ངོ་མ་འདི་རྩོད་ཞིབ་བྱིན་ནི་ཨིན་མས། རྩོད་ཞིབ་བྱིན་ནི་འདི་གུ་ལུ་ཐོ་ཕོགཔ་མས་ཟེར་ཏེ་གིས་སྦེ་ད་ཡན་ལག་གུ་ལཱ་འབད་ཡན་ལག་གི་ལཱ་འདི་འབད་སྡོདཔ་ད་ལུ་ཏེ་ད་ངོ་མ་འདི་གུ་མ་འདི་གུ་ལུ་ཐོ་ཕོགཔ་མས་ཟེར་ཏེ་གིས་སྦེ་ད་ཨ་ནི་སྡེ་ཕྲན་འདི་མར་ལྕང་གླིང་མི་ཐང་འགོ་བཙུགས་དགོ་མི་འདི་ད་ཨ་ནི་སྦེ་ཤིན་ཏུ་སྦེ་ཤུལ་མ་འཁྲུན་ཆོད་དང་འཁྲིལ་ཏེ་གིས་སྦེ་ཁ་གསལ་ཏེ་གིས་སྦེ་ལན་འདི་ཚུ་ སྤྲོད་ལེན་བཏབ་བཞག་ལེན་བཞག་འདི་ཚུ་ག་ར་ཨ་ཕི་སྡེ་ཕྲན་འདི་གིས་འབད་ད། ད་ང་བཅས་དྲང་དཔོན་འདི་ཚུ་འདི་ཁོང་ར་གི་གདོང་ཁར་ཡོད་མི་གི་རྩོད་གཞི་བགོ་བཀྲམ་ལྷོད་མི་འདི་ར་ཤ་ར་ར་ཕྱེ་སྟེ་གིས་སྦེ་ད་ཨ་ཕི་བསྟར་སྤྱོད་ཀྱི་ལཱ་འདི་འབད་མ་དགོཔ་འབད་དེ་གིས་སྦེ་ཏེ་ད་རྩོད་གཞི་ཕྱེ་ནི་གི་དུས་ཚོད་འདི་རྩོད་གཞི་ཕྱེ་ནི་གུ་དྲང་དཔོན་འདི་ཚུ་གི་ལཱ་འདི་རྩོད་གཞི་ཕྱེ་ནི་འདི་གུ་ར་བཞག། ཏེ་ཨ་ནི་ད་འཁྲུན་ཆོད་ཁོང་གིས་སྤྲོད་ཚར་ཁོང་གིས་གནང་ཚར་སོང་བའི་གི་འཁྲུན་ཆོད་འདི་ཏེ་ད་ལཱ་འབད་མི་འདི་ཏེ་ང་བཅས་སྡེ་ཕྲན་ཅིག་བགོ་ཕྱེ་སྟེ་གིས་སྦེ་དེ་གིས་སྦེ་ ད་ཧེ་མ་ག་དེ་སྦེ་འབད་དེ་འདུག་ཟེར་བ་ཅིན་ལགས། ད་ང་བཅས་ར་ཁྱོད་ཀྱིས་མ་བཏུབ་པའི་གི་ཏེ་ཉམས་རྒུད་པའི་གི་ཁ་ཐུག་ལས་འཁྲུན་ཆོད་འདི་ལུ་གཞི་བཞག་སྟེ་གིས་སྦེ་འབད་ཞིནམ་ད་ལེན་ནི་ཨིན་རུང་སྤྲོད་ནི་ཨིན་རུང་ཏེ་དེ་ལས་འབད་བཏུབ་རུང་མ་བཏུབ་རུང་ད་འཁྲུན་ཆོད་འདི་གནང་ཚར་ཞིནམ་ལས་ཏེ་འདི་ནང་ལུ་ད་འབད་མ་བཏུབ་འདྲཝ་ཅིག་འབད་བ་ཅིན་ཏེ་བསྟར་སྤྱོད་ཟེར་ཏེ་གིས་སྦེ་དོ་རུང་ཁྲིམས་ཀྱི་འདུན་ས་ལུ་ག་ཨིན་པས་དང་པ་ར་ཏེ་ཡི་གུ་བཟོ་མི་འཚོལ་དགོ་པས། རང་གིས་བཟོ་མ་ཤེས་པ་ཅིན། དེ་ལས་ཡི་གུ་བཟོ་མི་འདི་འཚོལ་ཞིནམ་ལས་ཡི་གུ་འདི་བཟོ། རྩོད་བཤེར་འདི་ཡར་ཁྲིམས་ཀྱི་འདུན་ས་ལུ་ཕུལ། དེ་ལས་དོ་རུང་ནཱ་ལས་ཕར་ཐོ་བཀོད་འབད། དེ་ལས་ནཱ་ལས་ཕར་སྙན་སེང་འབད་དེ་འབད་བའི་སྒང་ལས་དུས་ཚོད་རནམ་སྦེ་ར་འགོར་དགོཔ་དེ་སྦེ་ཐོནམ་ཨིན་པས། ད་ད་རིས་ང་བཅས་ར་གི་མངོན་མཐོ་ཁྲིམས་ཀྱི་འདུན་ས་ལས་བཙུགས་ཏེ་ཡོད་མི་གི་བསྟར་སྤྱོད་ཀྱི་སྡེ་ཕྲན་འདི་ནང་ལུ་ད་ཨ་ནི་བཟུམ་བསྟར་སྤྱོད་འབད་ནི་གི་དོན་ལས་ཐད་ཀར་འདི་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ད་ཧེ་མ་གི་ལམ་ལུགས་འདི་ཚུ་ག་ཅི་འབད་མ་དགོ་པར་ཏེ་ནཱ་ལས་འདི་གིས་སྦེ་ཏེ་ཕྱག་ལཱ་མཛད་པས་ན་ཟེར་ཨ་ནི་ཅིག་ཟེར་ན་ཟེར་ཞུ་ནི་ཨིན་ལགས། ད་ད་ལས་ཕར་ད་ག་དེ་འབད་ནི་སྨོ་ཟེར་བ་ཅིན་འཁྲུན་ཆོད་འདི་གནང་ཞིནམ་ལས་ད་རེ་རེ་ཏེ་རྩ་བ་ལུ་སྤྲོད་འབད་ཞིནམ་ལས་ཨ་ནི་འཁྲུན་ཆོད་གནང་མི་གི་ཉིནམ་འདི་མ་བརྩི་བར་སྦེ་ཉིནམ་10་ཨོ་ཕིས་ནང་ལཱ་འབད་ནི་ཡིག་ཚང་ནང་ལཱ་འབད་ནི་གི་ཉིནམ་10་གཟའ་ཉིམ་ཟླཝ་གཞུང་གི་ཆུ་ཊི་མ་བརྩི་བར་ཉིནམ་10་འདི་ཨ་ཕི་དྲང་དཔོན་འདི་གི་ཊེ་བཱལ་གུ་ར་སྡོད་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་ཐོ་གཏུགས་འགྱོ་ག་མི་འགྱོ་ག་བལྟ་དགོ་པས་ལགས། ཐོ་གཏུགས་འགྱོ་བ་ཅིན་ཡིག་སྣོད་འདི་ཡར་མཐོ་ས་གི་ཁྲིམས་ཁང་ནང་ཡར་འགྱོ། དེ་འབདཝ་ལས་བརྟེན་ཏེ་གིས་སྦེ་འདི་མར་བསྟར་སྤྱོད་འབད་ལྷོད་ག་མི་ལྷོད་ག་ཡང་མི་ཤེས་ཟེར་ཞུ་ནི། ད་ཉིནམ་10་བཞག་ཞིནམ་ལས་ད་མར་ལུ་རྩོད་གཞི་རྩ་བ་གཉིས་ཆ་ར་ཨ་མི་ཁྲིམས་དཔོན་འདི་གིས་གནང་མི་གི་འཁྲུན་ཆོད་འདི་ལུ་དབུ་ཆིངས་ཏེ་གིས་སྦེ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཉིནམ་11་ལས་དེ་ལས་ཏེ་ཡིག་ཆ་ཡིག་སྣོད་འདི་ཏེ་ད་མར་ཕར་གདོང་ཤོག་ཅིག་བཟོ་ཞིནམ་ད་སྦེ་རྩིས་འདི་ཕར་ཏེ་བསྟར་སྤྱོད་སྡེ་ཕྲན་ནང་ལུ་རྩིས་སྤྲོད་ནི་ཟེར་ཞུ་ནི། བསྟར་སྤྱོད་སྡེ་ཕྲན་ནང་གི་ཡང་དོ་རུང་ལེན་ཐངས་བཅའ་ཐངས་ཧིང་སངས་ས་བཟོ་དགོ་ལགས། དེ་མེན་པ་ཅིན་ལྟག་མ་མཛུབ་ཅུ་ཕར་ཕར་ཚུར་ཕར་གྱི་ཉེན་ཁ་ཐོན་ནི་མས་ཟེར་ཏེ་དེ་དེ་སྦེ་སླབ་ཅི་ཟེར་ཞུ་ནི། དོ་རུང་ཕར་ལས་ད་ཤོག་གྲངས་ཨ་ནི་ཅིག་དང་བཅསཔ་འབད་དེ་གིས་སྦེ་རྩོད་འཛིན་ཨང་ཨ་ནི་འཁྲུན་ཆོད་ཨང་ཨ་ནི་འབད་མི་འདི་ད་རིས་ང་བཅས་ནཱ་བྱུང་ཡི་ཟེར་བའི་འདི་ཏེ་སའིན་རྐྱབ་དགོ། ཏེ་ནཱ་ལས་ཕར་རི་སིབ་ཅིག་ཕར་ལོག་བཏང་དགོ། དེ་མེན་པ་ཅིན་ནངས་པ་གནངས་ཚེ་ཨ་ནཱ་གི་སྒྲུབ་བྱེད་ཅིག་སྟོན་ད་འདུག་ལོ། འདི་ཧེ་ད་འདུག་ལོ། འདི་མིན་འདུག་ལོ་ཟེར་ཕུ་ཡར་ལོ་ད་མར་ལོ་ཟེར་དོ་རུང་ཡང་ཁྲིམས་ཁྲི་དང་བསྟར་སྤྱོད་ཀྱི་སྦུག་ལུ་མཛུབ་ཅུ་ཕར་ཕར་ཚུར་ཕར་མཛུབ་ཅུ་ཕར་ཕར་ཚུར་ཕར་སྦེ་སྟབས་མ་བདེཝ་ཐོན་ནི་མས་ཟེར་དེ་གིས་སྦེ། ད་ཨ་ནི་འབདཝ་ད་ལུ་ཉིནམ་10་གྱི་ནང་འཁོད་ལུ་རུང་ཐོ་གཏུགས་ཡར་སོང་སྟེ་ཡར་ཐོ་གཏུགས་ཁྲིམས་ཀྱི་འདུན་ས་ལུ་ཡར་འགྱོ་སྟེ་ལོ་རྒྱུས་མེད་ཟེར་ཞུ་ནི། ཉིནམ་10་ལུ་ཐོ་གཏུགས་མ་འགྱོཝ་འདྲཝ་ཅིག་འབད་བ་ཅིན་ཨ་ནི་ཡིག་སྣོད་འདི་ཕར་བསྟར་སྤྱོད་སྡེ་ཕྲན་ནང་བཏང་། བསྟར་སྤྱོད་སྡེ་ཕྲན་ནང་ད་རིས་འོངམ་ཅིག་ནངས་པ་ར་འབད་དགོ་ཟེར་ཡོད་ག་ཟེར་ན་དེ་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སྔོན་མ་གི་སྔོན་མ་སྔོན་མ་གི་ཡར་ལས་མར་ར་ཕབ་བཏང་དགོ་པས་ལགས། ད་སྔོན་མ་གནམ་ལོ་2018 19གི་ཡོདཔ་འོང་། ཡང་ལྔ་དང་དྲུག་གི་ཡོདཔ་འོང་། མི་རྩོད་མ་ཐོབ། མི་འགྱོ་ཡར་སོང་། མི་ཤི་སོང་། མི་ཡིབ་ད་མི་ལ་ལུ་ཡང་ལྕམ་གང་བཙོན་ཁང་ནང་འཛུལ་སྡོད་པའི་རྣམ་པ་སྣ་ཚོགས་ཡོད་པས་ལགས། ད་ཨ་ནི་འབདཝ་ད་ཡར་ལས་མར་ར་སེལ་སེལ་སྦེ་སེལ་སེལ་འབག་འོང་ཞིནམ་ད་སྦེ་དེ་ལས་རང་སོ་གི་ད་རིས་སྔ་ཕྱི་གོ་རིམ་གུ་ལྷོད་དགོ་ལགས། ག་ར་རང་གི་འདི་ར་རྩོད་གཞི་སྔོན་མ་ཕྱེཝ་ག་རང་གི་འདོདཔ་འདི་ར་སྔོན་མ་བཀོདཔ་ག། ཏེ་ཨ་ནི་འབདཝ་ད་ལུ་འདྲ་མཉམ་དང་དྲང་བདེན་འབད་ནི་གི་དོན་ལུ་སྔ་ཕྱི་རིམ་པ་གུ་ར་བཀལ་དགོ་ལགས། ད་ཏེ་སྔ་ཕྱི་རིམ་པ་དང་འཁྲིལ་ཏེ་གིས་སྦེ་འགྱོཝ་ད་ལུ་དེ་ལས་ཏེ་ཨ་ནི་ཏེ་རང་གི་གོ་སྐབས་འདི་གུ་ལྷོདཔ་ཅིག་ཏེ་དེ་ལས་རོགས་ཕྲང་ཕྲང་ར་ཏེ་རོགས་ཀྱིས་འབོ་འོང་། ཏེ་ཝ་ཁྱོད་གཉིས་ཀྱི་ལོ་རྒྱུས་ཨ་ནེམ་ཅིག་འདུག། ཁྱོད་ཀྱིས་ཐོབ་ཅི་ག་ཟེར། དང་པ་ར་ཨ་ནི་ཐོབ་ཅི་ཡོད་པའི་གི་འཁྲུན་ཆོད་ནང་ལུ་ཐོབ་ཅི་ཡོད་པའི་གི་མི་འདི་ལུ་འདྲི་འོང་། ཏེ་ཐོབ་ཅི་ཐོབ་ཅི་ཟེར་བ་ཅིན་ཏེ་དེ་ལས་ལོག་ཕར་ཡིག་ཆ་འདི་ཏེ་ཕར་བསྟར་སྤྱོད་གྲུབ་ཚར་ཚརཝ་མས་རོགས། མར་མི་གིས་ཡང་སྙན་ཞུ་མ་འབདཝ་མས། ཏི་རུ་འདི་ཐོབ་ཚར་ནུག། སྐྱེད་བགོ་བཤའ་ཐོབ་ཚར་ནུག། རོགས་ལོག་སྟེ་སྦེ་སྙན་ཞུ་འབད་བར་མ་ལྷོདཔ་ཙམ་ཅིག་ར་མས། ཏེ་ཨ་ནི་འབད་བ་ཅིན་ཕྲང་ཕྲང་ར་ཕར་ཨར་ཀའིབ་ནང་ལུ་ཡིག་སྣོད་ཁང་ནང་ལུ་བཙུགས་བཞག་སྦེ་ཏེ་ལོག་རྫོགས་པས་ལགས། ཏེ་མེནམ་འདྲཝ་ཅིག་འབད་བ་ཅིན་ཁྱོད་མ་ཐོབ་ག། མ་ཐོབ་པ་ཅིན་བཏུབ་པས་ཟེར་སླབ་པ་ཅིན་དེ་ལས་ཨ་ནི་རྩོད་ཟླ་སྤྲོད་མི་འདི་བུན་བདག་འདི་གིས་ཡང་སྙན་ཞུ་བུན་བདག་འདི་ལུ་འདྲིཝ་ཅིག་བུན་བདག་འདི་ལུ་མ་ཐོབ་ཟེར་སླབ་པ་ཅིན་དེ་ལས་བུན་ལུ་སྤྲོད་ནི་ཡོད་མི་གི་མི་འདི་ལུ་ཏེ་དེ་ལས་ཁོ་འབོ་འབད་ཞིནམ་ད་སྦེ་ཏེ་དེ་རོགས་རྩ་བ་གཉིས་ཆ་ར་འབོ་སྦེ་དེ་ལས་བསྟར་སྤྱོད་འབད་དེ་གིས་སྦེ་བྱིན་ནི་འདི་ཨིན་ཟེར་ཞུ་ནི། ལགས་སོ། ད་ཅིག་ཁག་ཆེ་ཤོས་ཨ་ནི་འདུག་པ་ལགས། ད་ང་བཅས་ར་བསྟར་སྤྱོད་འབད་བའི་གི་སྐབས་འདི་ལུ་ཉམས་རྒུད་འབྱུང་མི་འདི་གི་ཁ་ཐུག་ལས་ཏེ་ཁྲིམས་ཀྱི་འདུན་ས་ལུ་ཞུ་བ་ཕུལ། དེ་ལས་ཁྲིམས་ཀྱི་འདུན་ས་ལས་འདི་བསྟར་སྤྱོད་འབད་ནི་གི་དོན་ལུ་ཏེ་རྩོད་ཟླ་འདི་ཏེ་འབོ་ནི་གི་དོན་ལས་ཏེ་ད་དམ་ཅིག་འོང་ཡང་མི་བཏུབ་པས། འོང་མ་བཏུབ་ལས་བརྟེན་ཏེ་གིས་སྦེ་འཛིན་བཟུང་གི་བཀའ་རྒྱ་འདི་གནང་དགོ་པས། འཛིན་བཟུང་བཀའ་རྒྱ་འདི་གནངམ་ད་འདི་འཛིན་བཟུང་བཀའ་རྒྱ་འདི་ཏེ་ཐད་ཀར་ང་བཅས་ར་འབྲེལ་བ་ཡོད་པའི་གི་ད་བཙུགས་ཏེ་འདི་ཁྲིམས་སྲུང་ཨིན་པས། ཏེ་ཁྲིམས་སྲུང་ལུ་གནང་ཞིནམ་ལས་ད་ཁྲིམས་སྲུང་གི་ཁ་ཐུག་ལས་ཨིན་ཅི་མིན་ཅི་མི་ངོམ་འདི་འཛིན་བཟུང་འབད་དེ་ཁྲིམས་ཀྱི་འདུན་ས་ལུ་བསྐྱལ་དགོ་པས། ཏེ་ཨ་ནི་ནང་ལུ་དམ་ཅིག་རོགས་ཁྲིམས་སྲུང་གིས་མི་འདི་གི་ཁ་བྱང་མ་ཤེས། མི་འདི་ག་ཏེ་ལས་ཕར་ཡོད་ག་ཡང་མ་ཤེས། དེ་གིས་སྦེ་ཅིག་ཡུན་འགྱངས་སྦེ་ལུསཔ་མས་ལགས། གཉིས་ཟེརཝ་ད་ལུ་ད་མི་ངོམ་འདི་ཏེ་ད་གདོང་ཁར་ར་ཡོད་དེ་འབད་དེ་འབད་ས་ཅིག་རུང་འཛིན་བཟུང་གི་བཀའ་རྒྱ་བཏང་ཚར་ཏེ་ར་འབད་དེ་འབད་ས་ཅིག་རུང་ཏེ་མི་འདི་འཛིན་བཟུང་འབད་དེ་གིས་སྦེ་ཁྲིམས་ཀྱི་འདུན་སར་མ་བསྐྱལ། ཏེ་ད་རོགས་རྩོད་ཟླ་གིས་ཕར་ཁྱོད་ཀྱིས་མ་བཏུབ་མི་འདི་གིས་བལྟཝ་འདྲཝ་ཅིག་འབད་བ་ཅིན་མི་འདི་ནང་ར་འདུག་ཟེར། ག་ཅི་སྦེ་མ་བཟུང་མི་ན་ཟེར། ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་ཡོད་འདུག། ད་ནཱ་ལས་ཕར་ང་བཅས་ར་གི་བསྟར་སྤྱོད་སྡེ་ཕྲན་འདི་གིས་སྦེ་འབད་ཞིནམ་ད་འདི་ཚུ་ཡང་ཡུདཔ་གུ་ཤེས་ཏེ་གིས་སྦེ་ར་ཏེ་མི་འདི་འཛིན་བཟུང་འབད་ག་མ་འབད་ག། ཏེ་ད་ཡུན་འགྱངས་སྦེ་ག་དེ་སྦེ་ལུས་ད་ག་ཏེ་ད་འདི་ཏེ་གཅིག་ཤུལ་གཉིས་ཤུལ་འབད་དེ་གིས་སྦེ་འདི་གཡུས་ཕར་ཁར་བཤལ་ཏེ་གིས་སྦེ་ར་འདི་ཕྱག་ལཱ་འདི་ང་བཅས་ར་བསྟར་སྤྱོད་སྡེ་ཕྲན་གྱི་ཁ་ཐུག་ལས་མཛད་ནི་ཨིན་ན་ཟེར། ད་ག་ཅི་སྨོ་ཟེར་བ་ཅིན་རྩོད་གཞི་འདི་ཏེ་ལོ་ལོ་སྦེ་བཅད་དེ་གིས་སྦེ་མི་ངོམ་ཡོད་རུང་ཡོད་དེ་འབད་ས་ཅིག་རུང་ར་ཏེ་ད་ཁྲིམས་ཀྱི་འདུན་ས་ལུ་ལྷོད་མི་ཚུགས་པས་པ་ལགས། ཨ་ནི་ནང་ལུ་ཨ་ཙི་སྟབས་མ་བདེཝ་ཅིག་འདུག། ད་ཨ་ནི་ག་དེ་སྦེ་ཨིན་ན་ཟེར་ཞུ་ད་ནི་སྦེ་ཨིན་ལགས། ད་འཚོལ་ར་མ་ཐོབ་པ་ཅིན་ཁྲིམས་བཟོ་འགག་པ་ལུ་ཡང་ཁག་མེད་ཟེར་ཞུ་ནི་ལགས། གཅིག་འདི་ད་ང་བཅས་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཨ་ནི་བུན་བདག་འདི་བུ་ལོན་སྤྲོད་ནི་ཡོད་པའི་གི་མི་འདི་འཚོལ་ནི་གི་དོན་ལུ་འདི་ཁོ་གི་ཁ་བྱང་འདི་གསལ་གསལ་རི་རི་སྦེ་དགོ། ད་ད་རེས་ནངས་པ་གི་རྒྱལ་ཁབ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་སྦེ་མི་སྡོད་ས་ཅིག་ཁར་སྡོད་ནི་མིན་འདུག། ད་རེས་ཐིམ་ཕུག་སྡོད་ནི་ཟེར་ནངས་པ་བཀྲ་ཤིས་སྒང་ལོ། ནངས་པ་བཀྲ་ཤིས་སྒང་སྡོད་ཟེར་གནངས་ཚེ་སྒོམ་སྒྲུབ་ལོ། ད་ཨ་ནི་སྦེ་ཡི་གུ་ཐིམ་ཕུག་བཏངམ་ད་ར་མི་བཀྲ་ཤིས་སྒང་ཨིན་ཟེར། ཡི་གུ་བཀྲ་ཤིས་སྒང་བཏངམ་ད་ར་མི་སྒོམ་སྒྲུབ་ལྷོད་སོ་ནུག་ཟེར། ད་ཨ་ནི་འབདཝ་ད་སྟབས་མ་བདེཝ་འདི་ཏེ་ད་གནམ་མེད་ས་མེད་མི་ཕར་ཚུར་འགྱོ་ནི་མང་ནི་འདི་གིས་སྔོན་མ་འབད་བ་ཅིན་མི་སྡོད་ས་ལུ་སྡོད་སྐྱེ་བོ་ས་ལུ་ཐོན་འབོ་སྦེ་སྡོད་ནི་འདི་གིས་དཀའ་ངལ་མིན་འདུག་ཟེར་ཞུ་ནི་ལགས། ཏེ་ད་རེས་ནངས་པ་གི་མི་ད་ཚོང་འབྲེལ་འཐབ་པའི་ལོ་ཡར་དང་མར་ལཱ་འབད་བར་འགྱོ་ཡི་ལོ་ཟེར་བའི་སྒང་ལས་ད་རེས་ལོག་ཅིག་ཁར་ནངས་པ་ལོག་ཅིག་ཁར། འདི་གི་ནང་དོན་ཉིད་ལས་ཨ་ནི་བུ་ལོན་སྤྲོད་ནི་མི་འདི་ཚུ་གིས་འདི་ཊེ་ལི་ཕོན་མོ་བཱའིལ་ལས་ད་རེས་ད་སིམ་ཅིག་བཙུགས་ནངས་པ་སིམ་ཅིག་བཙུགས་གནངས་ཚེ་སིམ་ཅིག་བཙུགས་ཁ་བྱང་ཨིབ། ད་རེས་མུ་སྟེགས་ཐང་སྡོད་ནངས་པ་དྲོ་པ་མར་འབའ་བའི་ས་ལས་ལོང་གནངས་ཚེ་འབའ་བའི་ས་ལས་གནངས་ཚེ་ཡར་ལྕང་ཐང་ཁར་འགྱོ་ཨ་ནི་སྦེ་སྡོད་དཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་ཤོས་སྦོམ་ཤོས་འདི་ར་ད་ལྟོ་ང་བཅས་ཀྱི་མུ་ནི་སི་པལ་ཨེ་རི་ཡ་ནང་ལུ་ཁྲོམ་སྡེ་ནང་ལུ་མི་ཁ་བྱང་འཚོལ་མ་ཐོབ་མི་འདི་ཡོད་ཟེར་ཞུ་ནི། ཁ་བྱང་གི་བིལ་ཌིང་འདི་སྤྲོད་ད་འདི་གི་བིལ་ཌིང་འདི་ནང་ན་གི་ཐོག་ག་དེམ་ཅིག་ནང་ལུ་སྒོ་ཨང་ག་ཅི་ནང་ཡོད་ན་མ་ཤེས་པར་ཁྲིམས་བཟོ་འགག་པ་ཕར་འགྱོཝ་ད་ལུ་སྟབས་མ་བདེཝ། ད་ནི་ང་ངེའི་སྒོ་དཀྲོག་ནི་འདི་ཁྱོད་སྒོ་དཀྲོག་ད་པ་ཁྱོད་ཀྱིས་ཁྲིམས་བཟོ་འགག་པ་ལུ་ཁྱད་ད་ཚུད། ཁྱོད་ངེའི་སྒོ་ག་ཅི་དཀྲོག་སྨོ། བསོད་ནམས་ཆུང་སི་སི་སྦེ། བསོད་བདེ་སྐམ་སི་སི་སྦེ། དྲོ་པ་ལས་མི་ཁ་ཆུ་ཚོད་མ་རབས་ལས་ར་ཟེར། ད་ཨ་ནི་བཟུམ་མའི་གི་དཀའ་རྙོག་ད་ཨ་ནི་འདི་ཨ་ནི་བཟུམ་མའི་གི་འཚོལ་དགོ་ཐག་པ་འདྲཝ་ཅིག་འབད་བ་ཅིན་ཆ་རོགས་འདི་ཏེ་ད་ང་བཅས་བུན་བདག་འདི་ནང་ལས་འཚོལ་དགོཔ་འོང་། ག་ཅི་སྨོ་ཟེར་བ་ཅིན་ངོ་ཤེས་མི་ནང་ལས་ཤེས་འདི་ཁོ་འབད་དོ་བ་ལགས། སྔོན་མ་འབྲེལ་བ་ཡང་ཁོ་དང་ལ་ཐོན་ནི་མེད་ལགས། ད་ལྟོ་ཨ་ནེམ་ཅིག་བཙུགས་ཏེ་བྱེད་བྱ་ཐབས་བཅུག་དགོ་མི་ཡང་ཁོ་གི་འདོདཔ་ལས་བརྟེན་ཏེ་གིས་སྦེ་འབད་དོ་བ་སྨོ་ཤིག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་འཚོལ་རོགས་འདི་ད་རྩ་བ་གི་ཨིན་རུང་འབད་དགོ་ཟེར་ཞུ་ནི། ད་ང་བཅས་བཙུགས་ཏེ་རྐྱངམ་ཅིག་ར་འབད་དེ་གིས་སྦེ་གནམ་མི་མཐོང་། ད་ནངས་པ་འབད་དེ་གིས་སྦེ་འབད་རུང་ཁྱོད་ར་ཨ་ནི་རྩ་བ་འདི་འཚོལ་ཞིནམ་ད་སྦེ་ཨ་ནི་འཛིན་བཟུང་གི་གནང་བ་འདི་ང་བཅས་ཁོང་ར་ལག་པར་བཀལ་བཏང་དོ། རྩ་བ་འདི་འཚོལ་ཐོབ་ཅི་ཁྲིམས་བཟོ་འགག་པ་ལུ་ཨ་ནི་འཛིན་བཟུང་གནང་བ་འདི་སྤྲོད་ཅི་གསུངས་ད་ཤིག་ཟེར། ཏེ་དེ་ལས་ལ་ལུ་ཅིག་མ་ཧ་ཤ་མ་ར་ལས་མར་འཛུལ་དོ། ལ་ལུ་ཇའི་སྒང་འཛུལ་དོ། ལ་ལུ་གུ་ཝ་ཊི་འཛུལ་དོ། ལ་ལུ་མར་ག་ཏེ་ལས་མར་འཛུལ་སྡོད་པའི་སྒང་ལས་ཏེ་འདི་ཁྲིམས་ཀྱི་ལགཔ་གིས་ད་མི་བཟུང་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་དཀའ་ངལ་ལས་ཡོད། ཏེ་དེ་འབདཝ་ད་ལུ་ད་ད་ཅི་ཁྱོད་ཀྱིས་ཅིག་ག་ཞུ་དེ་གོ་ཟེར་བ་ཅིན་མི་འདི་ནང་མི་གི་གདོང་ཁར་ར་ཡོད་དེ་གིས་ཁྲིམས་བཟོ་འགག་པ་གིས་མ་བཟུངམ་འདྲཝ་ཅིག་འབད་བ་ཅིན་ཨ་ནི་གནས་སྟངས་འདི་ནང་ལུ་འབདཝ་ད་ལུ་ད་ང་བཅས་ཨ་ནི་ལི་གཱལ་སིས་ཊམ་ཁྲིམས་ཀྱི་རིང་ལུགས་ནང་ལུ་ལཱ་འབད་མི་གི་གཙུག་སྡེ་ག་ར་ལགཔ་མཐུད་དེ་གིས་སྦེ་མནོ་བསམ་གཅིག་ཁར་བཏང་སྟེ་གིས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་དྲང་ཁྲིམས་ཀྱི་རིང་ལུགས་འདི་ཡར་རྒྱས་བཏང་མི་ཚུགས་ཟེར་མི་འདི་ར་ཨ་ནི་ལགས། ད་ང་བཅས་ཀྱིས་ཁྲིམས་བཟོ་འགག་པ་ལུ་ཡི་གུ་བྱིན་ད་ཁྲིམས་བཟོ་འགག་པ་གིས་ཡི་གུ་འདི་འཛིན་བཟུང་གི་གནང་བ་འདི་ཧེམ་ཅུང་ནང་བཙུགས་སྦེ་མི་འདི་ཨ་ནཱ་གདོང་ཁ་ལུ་ཕར་འགྱོ་བཅུག་སྦེ་ཡར་སོང་པ་ཅིན་ཏེ་དེ་ལས་ཏེ་འདི་ཁོ་གིས་ད་ར་ཡང་འདི་ཡང་ལེགས་ཤོམ་སྦེ་དབྱེ་བ་ཕྱེ་དགོ། ཨ་ནི་ཁྲིམས་བཟོ་འགག་པ་འདི་གིས་མ་པ་ལས་མ་ཤེསཔ་ཨིནམ་འདྲཝ་ཅིག་འབད་བ་ཅིན་ཁག་མེད་ཟེར་ཞུ་ནི་ལགས། ད་སྔོན་མ་ལྕགས་རིངམ་བཞག་ད་རེས་ལྕགས་ཐུང་ཀུ་བཟོ་ད་ཡི། སྔོན་མ་མིག་ཤེལ་གནགཔོ་མེ་ལྕགས་སྦེ་ད་རེས་ཁ་སྤུ་མིག་ཤེལ་གནགཔོ་བཙུགས་འགྱོ་བའི་སྒང་ལས་མ་ཤེས། ཏེ་ཨ་ནི་བཟུམ་འབད་བ་ཅིན་ལོ་རྒྱུས་སོ་སོ་ཨིན་ལགས། ད་སྔོན་མ་ལས་མི་འདི་ངོ་འདྲེས་ཆུ་འདྲེས་ཡོད་དེ་གིས་སྦེ་འཛིན་བཟུང་གནང་བ་ཧེམ་ཅུང་ནང་བཙུགས་མིག་གིས་མ་མཐོང་ཟེར་ད་མི་འདི་ཨའུ་འདི་ཨ་ཕར་ཕར་འགྱོཝ་ད་གདོང་ཕར་ད་གི་ཨའུ་འདི་ཨ་ཡར་མར་འོངམ་ད་གདོང་མར་ད་གི་སྡོད་ད་ཏེ་འདི་ཏེ་ལྟ་ས་སྐྱེ་དགོ་འོང་། ཏེ་འདི་ད་མར་ཁུ་མགུ་ཏོ་ཁ་ལས་མར་སྦེ་མར་དཀར་མེ་ཏིལ་མར་ཚུན་ཚོད་མར་ཁུ་གྱོན་ལྟོ་ལོག་ཟ་སྟེ་ལྟོ་ཇ་ལེན་འབད་ཞིནམ་ད་ཏེ་གི་ངོ་མ་འབག་པ་ཅིན་འདི་ད་ཏེ་ཨ་ནི་བཟུམ་མའི་གི་གནས་ཚུལ་འདི་ངེས་ངེས་ཏིག་ཏིག་འབད་དེ་གིས་སྦེ་ཨ་ཕི་རྩ་བོ་འདི་གིས་བུན་བདག་འདི་གིས་ད་ང་བཅས་དྲང་ཁྲིམས་ལུ་ཨ་ད་ཤ་དྲག་སྟེ་གིས་སྦེ་ད་ཐོན་འོང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་མར་འགོ་དཔོན་དང་གཅིག་ཁར་བློ་རྐྱབ་སྦེ་ཁྲིམས་བཟོ་འགག་པའི་འགོ་དཔོན་དང་གཅིག་ཁར་བློ་རྐྱབ་སྦེ་འཕྲོ་ལས་ར་ཏེ་ཨ་ནི་ཁྲིམས་སྲུང་འདི་འགག་པ་འདི་ཏེ་རོགས་ཁོ་ར་གི་འགན་འཁྲི་འདི་ག་ཅི་ཨིན་ན་ངོ་ད་དྲག་དགོཔ་འོང་ཟེར་ཞུ་ནི་ལགས། མཐོ་གཏུགས་ཡར་སོངམ་འདྲཝ་ཅིག་འབད་བ་ཅིན་ད་ཅི་ཏེ་འབད་དགོཔ་སྦེ་མིན་འདུག། ད་རུང་ཡང་འབད་ས་གི་ས་ཁོངས་མཐོ་གཏུགས་འགྱོ་ས་གི་ས་ཁོངས་ནང་ལས་ཏེ་ད་ཕྱག་ལཱ་འདི་ཡར་འགོ་བཙུགས་འགྱོ་ནི་མས། ཨ་ནི་མཐོ་གཏུགས་ཀྱི་ཐད་ཁར་ལྷོདཔ་ད་གི་འདི་ཅིག་འདི་བརྡབ་གསིག་ཨིན་པས་པ་ལགས། ད་གཙོ་བོ་འདི་བདེན་པ་མེད་རུང་བདེན་པ་བཟང་སྟེ་དེ་ལས་ད་ཧེ་ད་མེད་རུང་ཧེ་ད་ཅིག་འཚོལ་ཏེ་གིས་སྦེ་ཏེ་ད་ཅིག་འདི་ཡུན་འགྱངས་ཞག་ཡུན་ཨ་ཙི་འགོར་ནི་དང་ཏེ་ཐབས་ལམ་འདྲ་མི་འདྲ་སྟོན་ཏེ་གིས་སྦེ་མཐོ་གཏུགས་འགྱོཝ་མས། ད་ཨ་ནི་མཐོ་གཏུགས་ཀྱི་ཐད་ཁར་གྱི་འདི་ད་ཨིན་ཅི་མིན་ཅི་ཁོ་མཐོ་གཏུགས་འགྱོ་བ་ཅིན་འདི་ཐབས་ལམ་ཡོདཔ་བཟུམ་སྦེ་ཞག་ར་10་གྱི་ནང་འཁོད་ལུ་ཁྱོད་ར་མཐོ་གཏུགས་འགྱོ་ནི་གི་རེ་བ་ཡོད་པ་ཅིན་འགྱོ་ཐག་ཆོད་ཡོད་ཟེར་མི་ཅིག། ཨ་ནི་གི་འོས་འབབ་ཅིག་ང་བཅས་ར་ཁྲིམས་ཀྱི་འདུན་ས་ལས་གཟིགས་ནི་ཅིག་ག་དེ་སྦེ་ཡོད་ག་ཟེར། ད་ཨ་ནི་ང་བཅས་གུ་རུ་ལྷ་པ་གིས་མ་ཚོརཝ་མེན་ཟེར་ཞུ་ནི་ལགས། ད་ང་བཅས་ཤེས་ཅི། ཨ་ནི་ཚུ་ག་ར་ད་རང་གིས་ཤེས་ཤེས་ཅི་མཐོང་ཡང་མཐོང་ཅི། ལཱ་ཁག་སྦེ་ར་དུས་ཚོད་ལེན་ཏེ་གིས་སྦེ་ལཱ་ཁག་སྦེ་ར་མཐོ་གཏུགས་ལ་ལུ་ཅིག་བདེན་པ་ག་ནི་ཡང་མེད། བརྒྱ་ཆ་ལས་བརྒྱ་ཆ་འཛམ་བུ་གླིང་གི་ཁྲིམས་དཔོན་ག་ར་བཀལ་ད་རུང་ཡང་བདེན་པ་མ་ཐོབ་སྦེ་ར་ང་བཅས་ཀྱིས་ཤེས་ཟེར་ཞུ་ནི། དེ་འབད་རུང་ཡང་མཐོ་གཏུགས་འགྱོཝ་མས། འགྱོ་རུང་ཡང་ང་བཅས་བཀག་མི་ཚུགས། ག་ཅི་སྨོ་ཟེར་བ་ཅིན་ཨ་ཕི་བྱ་བའི་གནད་གཅོད་གཞི་རྩ་དང་ཉེས་རྩ་བྱ་བའི་གནད་གཅོད་འདི་ནང་ལུ་མཐོ་གཏུགས་འདི་རང་དབང་ཧྲིལ་བུ་སྦེ་རང་དབང་རང་བཙན་སྦེ་ཨོ་ཊོ་ནོ་མཱས་ཨོ་ཊོ་མེ་ཊིཀ་སྦེ་བཟོ་བཞག་ནུག་ལགས། ཨ་ཕི་འདི་བསྒྱུར་བཅོས་རྐྱབ་དགོ་ཟེར་ཞུ་ནི་ཅིག་ལགས། སྨན་འདི་ཨ་ཕར་ཡོད། ཨ་ཕི་འདི་བསྒྱུར་བཅོས་རྐྱབ་དགོ། ཨ་ཕི་བསྒྱུར་བཅོས་མ་བཏབ་ཅིག་གིས་འབད་དེ་གིས་སྦེ་འབད་རུང་ཕི་ཡ་rules and regulation bylaws ཟེར་སླབ་ཨིན། ཕི་ཡ་དེ་ད་བཅའ་ཡིག་ཨིན། ང་བཅས་ཀྱི་ནང་ན་ལུ་ཡང་བཅའ་ཡིག་ཅིག་བཟོ་ནི་འགོ་བཙུགས་ད་ཡི། འདི་ག་དེ་འབད་ནི་སྨོ་ཟེར་བ་ཅིན་ད་ལྟོ་ཁྱོད་ཀྱིས་སླབ་མི་འདི་མཐོ་མཐོ་གི་རིམ་ལུགས་ལོག་སྤྱོད་འབད་མི་འདི་ཨིན་ཨ་ནི་ཚུ། མཐོ་མཐོ་གི་རིམ་ལུགས་ལོག་སྤྱོད་འདི་ག་དེ་སྦེ་འགྱོ་དོ་གོ་ཟེར་བ་འདྲཝ་ཅིག་འབད་བ་ཅིན་བདེན་པ་མེད་པར་མཐོ་གཏུགས་འགྱོ་ཡི་ར་ཁྲིམས་ཁང་ཡང་འགྱོ་རྐྱབ་སྟེ་གི་སྦེ་མར་དྲུང་པ་ཁྲིམས་ཁང་ལས་ཡར་མངོན་མཐོ་ཚུན་ཚོད་འགྱོ། གཞུང་གི་རྒྱུ་རྫས་བུང་རྫས་ཁྲིམས་དཔོན་མང་ཧེང་བཟུམ་ཅིག་གིས་གྷན་ཊ་ཨ་ཝར་རྩིས་རྐྱབ་དགོ་པ་ལགས། མར་དྲུང་པ་ཁྲིམས་དཔོན་འདི་གིས་ཨ་ཝར་ག་དེམ་ཅིག་ཨིན་ཝེསཊ་འབད་ནུག། ཉིནམ་ག་དེ་ཅིག་རྩིས་བྱིན་ནུག། རྫོང་ཁག་ཁྲིམས་དཔོན་འདི་གིས་ཉིནམ་ག་དེ་ཅིག་རྩིས་བྱིན་ནུག། ཟླཝ་ག་དེ་ཅིག་རྩིས་བྱིན་ནུག། ཆེ་མཐོ་ཁྲིམས་ཀྱི་འདུན་ས་ལས་ཉིནམ་ག་དེ་ཅིག་ཟླཝ་ག་དེ་ཅིག་ཨ་ནི་ཚུ་ག་ར་ད་མངོན་མཐོ་ལས་ཉིནམ་ག་དེ་ཅིག་ཟླཝ་ཨ་ནི་ག་ར་རྒྱལ་ཁམས་གུ་ལུ་ཕོག་པའི་འགྲམ་ལྕག་འདི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་རྒྱལ་ཁམས་གུ་ལུ་བྱེལ་མེད་པའི་གི་སྐུ་གྱོང་ཕོག་མི་བཅུག་ནི་ཅིག་དང་རྩ་བོ་འདི་ལུ་བདེན་པ་ཡོད་པའི་གི་བདེན་པ་བརྒྱ་ཆ་ལས་བརྒྱ་ཆ་མི་རྣམས་ཀུན་གྱིས་ཤེས་ས་མཐོང་ས་ལུ་བདེན་པ་ཡོད་པའི་གི་མི་འདི་ལུ་ཏེ་འགྲམ་ལྕག་དང་བརྡབ་གསིག་མི་རྐྱབ་ནི་གི་དོན་ལུ་ཨ་ནི་གི་སྨན་ཅིག་ད་ལྟོ་བཟོ་བའི་སྒང་ཡོད། འདི་མགྱོགས་པ་ར་ཆ་འཇོག་འབད་ཞིནམ་ད་སྦེ་ཏེ་མཐོ་གཏུགས་ཀྱི་རིམ་ལུགས་འདི་དང་མཐོ་གཏུགས་འདི་ཡང་དག་པའི་གི་མཐའ་དོན་ལུ་ད་མར་ལས་མ་པ་ལས་ར་བདེན་པ་འདི་ཡོདཔ་ད་མར་གྱི་དྲང་དཔོན་འདི་གིས་ལྟ་ཐངས་ཅིག་འཛོལ་སོ་ཡི། གོ་བ་ལེན་ཐངས་ཅིག་འཛོལ་སོ་ཡི། ཏེ་ཨ་ནི་འབད་དེ་གིས་སྦེ་གོ་བ་འཛོལ་ཏེ་གིས་སྦེ་ལེན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་གུ་འགྱོ་ནི་ལགས། གཞན་མཐོ་གཏུགས་མཐོ་གཏུགས་ཟེར་མི་འདི་ཁྲིམས་ཀྱི་སྟབས་མ་བདེཝ་ཡོད་པ་ཅིན་རྐྱངམ་ཅིག་འགྱོ་དགོ་ལགས། གཞན་ནང་འགྱོ་མི་ཆོག། ཕེཀཊསི་ནང་འགྱོ་མི་ཆོག། ཨིན་དེ་གིས་འབད་འབད་རུང་ང་བཅས་འབྲུག་རྒྱལ་ཁབ་ནང་འདི་ད་ལྟོ་ཕེཀཊསི་ཡང་ལྟ་དོ་ཁྲིམས་ཡང་ལྟ་དོ་གཉིས་ཆ་ར་ལྟ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་འདི་ད་ལས་ཕར་ལྟ་སྟེ་གིས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བཅའ་ཡིག་འདི་ཐོན་ཞིནམ་ལས་འཛམ་བུ་གླིང་གཞན་ཁར་ལུ་མཐོ་གཏུགས་འགྱོ་ནི་གི་རིམ་ལུགས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཁྱོད་ཀྱིས་རྩོད་གཞི་ཕྱེ་ཆོག་འབདཝ་འདྲཝ་ཅིག་འབད་བ་ཅིན་ང་མཐོ་གཏུགས་འགྱོ་ནི་གི་གནང་བ་འདི་ཁྱོད་ལས་ཞུ་དགོ་ལགས། ང་བཅས་འབྲུག་རྒྱལ་ཁབ་ནང་འདི་མེད། དེ་ཅིག་ལས་ལྟ་སོང་ལེགས་ཤོམ་མེད། ག་ཅི་སྨོ་ཟེར་བ་ཅིན་རང་གིས་བཏོན་ཏེ་མི་གི་གྲོས་ཆོད་འདི་གུ་རོགས་མཐོ་གཏུགས་འགྱོཝ་ད་རང་ཡང་ཁྲིམས་དཔོན་རང་ཡང་ཏེ་ཨ་ཙི་ཅིག་འདི་དབུགས་མི་ཆད་ལགས། ག་ཅི་སྨོ་ཟེར་བ་ཅིན་རང་ཚ་ཁ་མ་ཚུད་པས་ན་ཏེ་རང་ལུ་བློ་གཏད་ཡིད་ཆེས་མེད་པས་ན་ཅིག་ཨིན་སྨོ། འདི་སྦེ་བློ་གཏད་དེ་གིས་འདི་སྦེ་མ་བཞགཔ་ཨིན་སྨོ་འོང་ནི་མས་ཟེར་མནོཝ་མས། ཏེ་རོགས་འཛམ་བུ་གླིང་གཞན་ཁར་འབད་བ་ཅིན་right to appeal ཟེར་leave to appeal ཟེར་མཐོ་གཏུགས་འགྱོ་ནི་གི་གནང་བ་འདི་ཨ་མི་ཐག་གཅོད་འཁྲུན་ཆོད་སྟོན་མི་གི་ཐོག་མ་ཁྲིམས་ཀྱི་འདུན་ས་གི་འཁྲུན་ཆོད་གནང་མི་གི་དྲང་དཔོན་འདི་གི་ཁ་ཐུག་ལས་ཁྱོད་འགྱོ་ཆོག་པས་ཁྱོད་ར་ཡར་སོང་ཟེར་ཏེ་རོགས་གནང་བ་སྤྲོད་དགོ། ང་བཅས་ནང་འདི་མེད་ལགས། ཏེ་ཨ་ནི་འབད་ནི་འདི་གིས་མི་གི་དད་ཚད་ཁོམ་ཚད་བདེན་པ་ཡོད་རུང་ཡོད་མེད་རུང་མེད་ཕར་ལོགམ་འདི་བརྡབ་གསིག་རྐྱབ་ནི་ཞག་དུས་ལེན་ནི་ནར་འགྱངས་འབད་ནི་འདི་འགྱོ་བའི་སྒང་ལས་ཏེ་ཕར་དྲང་ཁྲིམས་གུ་འདི་ལུས་ཀྱང་གཞུང་རྩ་བ་གསུམ་ལུ་ད་འདི་གཞུང་གུ་ལུ་འགྲམ་ལྕག་ཟད་འགྲོ་མ་ཧེ་ཙོགས་ཅིག་ཕོག་དོ། ཏེ་ཕར་རྩ་བོ་ཐོབ་ཅིག་ཡོད་མི་གི་བདེན་པ་ཡོད་མི་གི་རྩ་བོ་འདི་འགྲམ་ལྕག་མ་ཧེ་ཙོགས་ཅིག་ཕོག་དོ། མི་ཨ་ནི་གི་དྲང་ཁྲིམས་ཀྱི་ཡང་དག་པའི་གི་དོན་ལུ་བཙུགས་བཙུགས་པའི་གི་མཐོ་གཏུགས་ཀྱི་རིམ་ལུགས་འདི་ལོག་སྤྱོད་འབད་དེ་གིས་སྦེ་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་ཡོད་པའི་འདི་ཚུ་འདི་ད་ཨ་ཙི་ཅིག་སྔོན་འགོག་འབད་རན་ར་རན་ཅིག་འབད་འབད་དགོཔ་འོང་ཟེར་མནོཝ་མས་ལགས། ལགས། ད་ཨ་ནི་བཟུམ་ཧེ་ད་མི་རུང་ཧེ་ད་བཙོང་དོན་དག་མི་རུང་དོན་དག་བཟོ་རོགས་ཕར་ལོགམ་འདི་བརྡབ་གསིག་རྐྱབ་བཅུག་ནི་གི་དོན་ལས་ཀྱི་ཏེ་ཨ་ནི་བཟུམ་གྱི་རྩོད་གཞི་འདི་ཚུ་ད་ཅི་ནཱ་རྩོད་འཛིན་ཡོངས་ཁྱབ་ཀྱིས་གསུངས་དོ་བཟུམ་སྦེ་དྲུང་ཁག་ཁྲིམས་ཀྱི་འདུན་ས་ལས་བརྒྱུད་དེ་ཡར་མངོན་མཐོ་ཚུན་ཚོད་ཏེ་ད་ག་དེ་ཅིག་རྒྱལ་ཁམས་ལུ་སྐུ་གྱོང་བཀལ་ཡི་ན། དྲང་ཁྲིམས་འདི་ལུ་ག་དེམ་ཅིག་བརྡབ་གསིག་རྐྱབ་ཡི་ན། ཏེ་ཨ་ནི་གི་ཐད་ཁར་ལྷོདཔ་ད་གི་འདི་ཁོ་ལུ་བདེན་པ་མེད་བདེན་པ་བཟང་སྟེ་གིས་སྦེ་མཐར་ཐུག་ལུ་ཁོ་ལུ་བདེན་པ་མ་པ་ལས་ར་མེདཔ་སྦེ། ད་ད་ཅི་ནཱ་ལས་གསུངས་ཏེ་འཛམ་བུ་གླིང་གི་ཁྲིམས་ག་ར་བཀལ་ཏེ་འབད་དེ་འབད་ཟེར་ཁྱོད་ར་ཁོ་ལུ་བདེན་པ་ཐོབ་མི་ཚུགས་པས། ཨ་ནི་བཟུམ་གྱི་མི་ངོམ་འདི་ཚུ་ལུ་འདི་ད་ལྟོ་ཚུན་ཚོད་ང་བཅས་ར་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁྱོད་ཀྱིས་ཨ་ནེམ་ཅིག་བཀལ་ས་བཀལ་བཀལ་གེ་ལགས། མ་བདེན་པའི་གི་ཧམ་བཤད་རྐྱབ་ཨ་ནི་བཟུམ་ཅིག་འབད་ད་ནུག་ཟེར་བའི་གི་ཁྲིམས་ཅིག་བཀལ་བའི་གི་འདི་ཏེ་ང་བཅས་ཀྱིས་ཏེ་ང་ར་བཟུམ་ཅིག་གིས་འབད་བ་ཅིན་ཏེ་འདི་བཟུམ་རྩ་ལས་ར་མ་གོ་མཐོང་ཡང་མ་མཐོང་ཟེར། ཏེ་འདི་ཚུ་ད་ང་བཅས་ནཱ་ལས་ཕར་ལམ་ལུགས་ཅིག་ཡོདཔ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་མི་གིས་འགྱོ་མི་ཚུགས་ནི་མས་པ་ལགས། ཏེ་ཨ་ནི་བཟུམ་གོ་སྐབས་ལེན་མི་འདི་ར་ཁོ་གིས་ག་དེ་མ་ཚུགས་ག་དེ་སྦེ་ར་འབད་དེ་འབད་ཟེར་ཅི་རུང་ཁོ་ལུ་ཁྱད་ཆོས་ག་ནི་ཡང་མིན་འདུག་པ་ལགས། ཏེ་མཐར་ཐུག་ལུ་ཁོ་ར་ཏེ་ཁོ་ར་མནོ་མི་འདི་འབད་ནི་ཙམ་ཅིག་མས། ཨ་ནི་ཅིག་ག་དེ་སྦེ་ཡོད་ག་ཟེར། ཕར་ཁྲིམས་བཟོ་གི་མཐར་ཐུག་ས་འདི་ཚོགས་འདུ་ཆེན་མོ་ང་བཅས་ར་ཚོགས་ཁང་ཨིན་པས་ཟེར་ཞུ་ནི། ཚོགས་ཁང་ནང་ལས་CCPC, Civil and Criminal Court Procedure Code 42 ཚུ་འབྲེལ་བའི་གནས་ཚུལ་འདི་ཕར་ལས་ཆ་འཇོག་སྦེ་བཏང་དཔ་ལས་བརྟེན་ཏེ་གིས་སྦེ་ང་བཅས་ཡང་ཏེ་ད་ཏ་རིག་འདི་གནམ་ཁ་ཆགས་ས་ཡོད་རུང་ས་ཁར་རྐྱབ་ས་མེད་པར་ཕར་ད་འདི་གནམ་ཁ་ཆགས་སྦེ་ས་ཁར་རྐྱབ་ས་མེད་པར་འདི་གིས་ཐོབ་ཨིན་ཟེར་ཞུ་ནི་ལགས། རོགས་ཕར་ལས་ཁྲིམས་བཟོ་ལྷན་སྡེ་རང་དབང་ཐ་དད་འབད་དོ་བ་ལགས། གཙུག་སྡེ་གསུམ། གཞུང་འབྲེལ་ཡན་ལག་གསུམ་རང་དབང་ཐ་དད་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ཕི་བསྒྱུར་བཅོས་འདི་མ་རྐྱབ་ཚུན་ཚོད་བར་ན་ལུ་དྲང་ཁྲིམས་ལྷན་སྡེ་གནམ་ཁ་ཆགས་སྦེ་རྐྱབ་ས་མེད། བཀང་ས་སྦེ་བཀང་བཞག་སྦེ་ཕར་བཏང་ས་མེད་ཟེར་ཞུ་ནི་ལགས། འདི་གིས་ཐོག་ཅི། ཏེ་དེ་ལས་འདི་གི་ནང་དུ་འདི་མེད་མ་པ་ལས་མེདཔ་ཨིན་ན་ཟེར་བ་ཅིན་མ་པ་ད་པུ་ལས་ར་མེདཔ་མེན་ཟེར་ཞུ་ནི། ཕི་མཛའ་བོའི་གནས་ཚུལ་42 འབྲེལ་བའི་གནས་ཚུལ་ནང་ལུ་ག་ཅི་ཚུད་དེ་ཡོདཔ་སྨོ་ཟེར་བ་ཅིན་ནར་བཞག་ཟད་གྲོན་ཟེར་བཀལ་ནི་ཡོད་ལགས། ནར་བཞག་ཟད་གྲོན་འདི་ནམ་ལས་བཀལ་དགོཔ་སྨོ་ཟེར་བ་ཅིན་མཐོ་གཏུགས་དང་པ་ནང་ལས་ར་ད་དཔེར་ན་ང་བཅས་ནཱ་མཐོ་གཏུགས་ཀྱི་རིམ་པ་འདི་གསུམ་སྦེ་འདུ་ཡོད་ལགས། དྲུང་ཁག་ཡོད་མི་གི་རྫོང་ཁག་འདི་ཚུ་ཡང་མཐོ་གཏུགས་ཁྲིམས་ཀྱི་འདུན་ས་ཨིན་ལགས། དེ་ལས་རྫོང་ཁག་ནང་ལས་ཆེ་མཐོ་ཁྲིམས་ཀྱི་འདུན་ས་ཨིན་ལགས། ཆེ་མཐོ་ནང་ལས་མངོན་མཐོ་ཁྲིམས་ཀྱི་འདུན་ས་འབདཝ་ད་ལུ་མཐོ་གཏུགས་ཀྱི་ཊ་ཡར་ཨ་ནི་རིམ་པ་འདི་གསུམ་སྦེ་འདུ་ཡོད། ཐོག་གསུམ་སྦེ་འདུ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་ར་གིས་ད་ཨ་ནི་སྦེ་ཁྲིམས་ཀྱི་ལཱ་འབད་དེ་གིས་སྦེ་ཏེ་ད་མར་མཐོ་དམན་ཁྲིམས་ཀྱི་འདུན་ས་ལུ་མར་ལཱ་འབད་ལྟཝ་ད་འདི་ནར་བཞག་ཟད་གྲོན་འདི་ང་གིས་འབད་བ་ཅིན་མཐོ་གཏུགས་དང་པམ་ནང་ལས་ར་བཀལ་ཐག་ཆོད་པས་ཟེར་ང་གིས་འདི་ཁྲིམས་ལྷན་ཚོགས་ཞལ་འཛོམས་ནང་དེ་སྦེ་ར་ཞུ་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་སྨན་འབད་དོ་བ་ལགས། དཔེ་པའི་གི་ལྷ་བབས་གུ་ཚ་བཀལ་ཏེ་འདི་ཨ་ནི་ཨིན་ཟེར་ཞུ་ནི་ལགས། བཞེས་མེད་པའི་གི་ཐོ་ཐུག་སྟེ་འོངམ་འདྲཝ་ཅིག་འབད་བ་ཅིན་རྒྱལ་ཁམས་ལུ་སྐུ་གྱོང་བཀལཝ་ཨིན། རྒྱལ་ཁམས་ལུ་སྐུ་གྱོང་ག་ཅི་ཕོགཔ་སྨོ་ཟེར་བ་ཅིན་ཨ་ནི་ཁྲིམས་དཔོན་འདི་གི་དུས་ཚོད་འདི་ཨ་ཕི་རྩིས་གཞན་བྱིན་ནི་འདི་ཨ་ནི་བཞེས་མེད་པའི་ཁྲིམས་རྩིས་གཞི་འདི་གུ་ལུ་དུས་ཚོད་གྷན་ཊ་གཅིག་ཟ་ད་པ་ཅིན་ཨོསི་ཊེ་ལི་ཡ་འགྱོ་མི་ཚུ་གིས་གྷན་ཊ་གཅིག་འབདན་ཌོ་ལར་17ཨིན་པས། གྷན་ཊ་གཉིས་འབདན་ཌོ་ལར་34ཨིན་པས། ཏེ་ཨ་ནི་སྦེ་རྩིས་རྐྱབ་འགྱོ་དགོ། ང་བཅས་ནཱ་ལུ་ཨ་ནི་ཨ་ཝརསི་སྦེ་རྩ་དང་སྤུ་ལས་ར་རྩིས་མི་རྐྱབ་པས། ཝེསི་ཊེཇ་ཨོཕ་ལེ་བར་འདི་གྷན་ཊ་གྷན་ཊ་སྦེ་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མི་ཤེས་པས། ཏེ་ཨ་ནི་སྦེ་རྩིས་རྐྱབ་འགྱོ་ཞུ་བ་ཅིན་ནར་བཞག་ཟད་གྲོན་འདི་གྷན་ཊ་ཉིན་ལྟར་འབད་དེ་གིས་སྦེ་བཀལ་བཏབ་འདྲཝ་ཅིག་འབད་བ་ཅིན་ཨ་ནི་ལུ་ར་ཚད་དེ་གིས་སྦེ་ཁྲིམས་ལོགས་སུ་སྦེ་བཅམ་གང་བཏང་མི་དགོ། དོ་དམ་ནང་བཙུགས་མི་དགོ། དཔེར་ན་ད་ང་བཅས་གཉིས་མར་ཕུན་ཚོགས་གླིང་དྲུང་ཁང་ནང་རྩིས་ཕྱེ། བདེན་པ་ཁྱོད་ཐོབ་ཅི། ང་གིས་ཁྱོད་བརྗེད་ག་ཡང་མེད་པར་ཆུ་ཁ་ཁྲིམས་ཀྱི་འདུན་ས་བཀལ་ད་ཡི། ཆུ་ཁ་ཁྲིམས་ཀྱི་འདུན་ས་ལས་ཁྱོད་བདེན་པ་སྦེ་གྲོས་ཆོད་འདི་མ་གི་གྲོས་ཆོད་འདི་ར་ཐོན་སོངམ་འདྲཝ་ཅིག་འབད་བ་ཅིན་ཨ་མའི་ནང་ལས་ར་ཏེ་ང་ཁྱོད་ལུ་ཉིནམ་ཡར་དྲུང་ཁག་ཁྲིམས་ཀྱི་འདུན་ས་ལུ་འདི་ཏེ་ད་སྤྲོད་མི་དགོ་ཟེར་ཞུ་ནི་ལགས། ག་ཅི་སྨོ་འདི་འདི་དང་པམ་མེན་པ། ད་འདི་རྫོང་ཁག་ཁྲིམས་ཀྱི་འདུན་ས་འདི་ཁྱོད་ཀྱིས་བརྗེད་མེད་པར་ཁྱོད་བཀལ་ད་ཡི་པ། ད་རྫོང་ཁག་ཁྲིམས་ཀྱི་འདུན་ས་ཆུ་ཁ་ཁྲིམས་ཀྱི་འདུན་ས་གི་དུས་ཚོད་ཟ་ཟཝ་གི་འདི་ནར་བཞག་ཟད་གྲོན་འདི་ཏེ་གཞུང་ལུ་སྤྲོད་མི་དགོ་པས། ཨ་ཕི་བྱང་ཕྱོགས་འདི་ལུ་ར་ང་གིས་ཁྱོད་ལུ་སྤྲོད་བཅུག་དགོ། འདི་གྷན་ཊ་སྦེ་རྩིས་རྐྱབ་ནི་ཨིན་ན་ཉིན་ལྟར་སྦེ་རྩིས་རྐྱབ་ནི་ཨིན་ན་འདི་འདི་ཏེ་ད་ད་རུང་ང་བཅས་ཞབས་ཏོག་ལེན་མི་གླ་ཆ་གུ་བཀལ་བ་ཅིན་དོ་རུང་ག་དེ་ག་ཅི་མེན་པས། 1025འབདཝ་ད་ལུ་དོ་རུང་འདི་གིས་མི་གིས་འཛམ་གླིང་ནོར་གྱི་བང་མཛོད་རང་མིན་རོགས་ལེན་སྦེ་མི་གིས་ཚོད་སྤྲོད་ད་མེད་པ་ལགས། ཏེ་ཏི་རུ་ཟེར་ད་མི་གིས་གནམ་མེད་ས་མེད་ན་ཟུག་མི་རྐྱབ་པས། ད་ཨ་ནི་འབདཝ་ད་ལུ་ད་རུང་ང་བཅས་ཀྱི་སྨན་འདི་ག་ཅི་ཡོད་ཟེར་བ་ཅིན་མངོན་མཐོ་ཁྲིམས་ཀྱི་འདུན་ས་ལུ་འགྱོཝ་ད་རྐྱངམ་ཅིག་ལོ་གཅིག་གི་ཞབས་ཏོག་ལེན་མི་གླ་ཆ་འདི་750མས་ལགས། ད་ཨ་ནི་འབདཝ་ད་ལུ་ཨ་ནི་ནར་བཞག་ཟད་གྲོན་འདི་ཡང་ང་བཅས་ཀྱིས་ཐོ་ཐུག་དང་པམ་གྱི་ནང་ལས་ར་འབད་ཞིནམ་ད་སྦེ་དེ་ལས་བརྗེད་མེད་མི་འདི་མི་འགྱོ་ནི་མས་ཟེར། ཏེ་ཨ་ནི་སྨན་འདི་རྣམ་པ་སྣ་ཚོགས་སྦེ་ཡོད། ཏེ་ད་སྨན་འདི་ད་ལྟོ་བཟོ་སྐྲུན་འབད་བའི་སྒང་ཨིན། སྨན་འདི་མགྱོགས་པ་ར་ཐོན་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཨ་ནི་བསྟར་སྤྱོད་སྡེ་ཕྲན་འདི་ད་རེས་ཐིམ་ཕུག་ལུ་རྐྱངམ་ཅིག་མེན་པ་ལགས། ཐིམ་ཕུག་རྫོང་ཁག་ནང་རྐྱངམ་ཅིག་ཨིན་པས། རྫོང་ཁག་གཞན་ཁར་ལུ་སྦེ་འདི་བཙུགས་ནི་གི། ད་རྫོང་ཁག་གཞན་ཁར་ནང་གི་དང་ཅིག་ལས་ང་བཅས་བཀའ་རྒྱ་བཏང་ཚར་ཡི་ཟེར་ཞུ་ནི། འདི་བསྟར་སྤྱོད་སྡེ་ཕྲན་འདི་ད་ཁོང་ར་རྩོད་འཛིན་གྱི་སྡེ་ཚན་འདི་ནང་འབད་དགོ་ལགས། ད་ཕར་ལུ་ད་སྡེ་ཚན་སོ་སོ་སྦེ་བཙུགས་པ་ཅིན་བཙུགས་ཏེ་གི་སྦེ་ལཱ་མི་ལང་པ་ལགས། ཁྲིམས་དཔོན་རྐྱངམ་ཅིག་འབད་ནི་འདི་གིས། ད་ཨ་ནི་འབད་ནི་འདི་གིས་འདི་རང་ས་གི་རྩོད་འཛིན་འགོ་དཔོན་གྱིས་འབད་ཞིནམ་ད་སྦེ་རྩོད་འཛིན་འགོ་དཔོན་གྱི་ལཱ་ཡང་འབད། བསྟར་སྤྱོད་ཡང་སའིཌ་བའི་སའིཌ་བསྟར་སྤྱོད་ཡང་ཏེ་ད་རྩོད་འཛིན་འགོ་དཔོན་འདི་གིས་འབད་དགོ་པའི་བཀའ་རྒྱ་ག་ར་སྔོན་མ་ལས་ཡར་སོ་ཡི་ཟེར་ཞུ་ནི་ལགས། ཏེ་ཁོང་གིས་མར་ཡང་བཏང་ཚརཝ་ད་ལུ་ད་ཨ་ནི་འབད་ནི་འདི་གིས་ཁོང་གི་ནང་འདི་ཁྲིམས་སྒྲིག་ལྕང་གླིང་མི་ཐང་འབད་ནི་འདི་ཁྲིམས་སྒྲིག་ལྔ་ཚུན་ཚོད་འབད་ནི་འདི་གིས་ཏེ་ང་བཅས་ཀྱིས་སོ་སོ་ཅིག་སྦེ་ར་བཙུགས་དགོ་ནི་མས། ད་ཨ་ནི་རང་སོ་སོ་གིས་འབད་ད་འདྲཝ་ཅིག་འབད་བ་ཅིན་དོ་རུང་ཡང་ལོག་ཞག་ཉལ་ས་དང་སྔོན་མ་བཟུམ་སྦེ་ར་འགྱོ་ནི་མས་ཟེར། ཏེ་དེ་སྦེ་ ལགས་སོ། མ་པ་ད་འདི་ག་ར་ཧིང་སངས་ས་སྦེ་གསུངས་གནང་སྟེ་ད་ཅི་ང་རའི་ཁ་ཐུག་ལས་འདི་ཨ་ནི་ད་ང་བཅས་ར་ཐིམ་ཕུག་རྫོང་ཁག་ནང་བཟུམ་ཅིག་འབད་བ་ཅིན་ད་ཁྲིམས་སྒྲིག་ལྔ། ད་འདི་ནང་ལུ་ང་བཅས་ར་ངོ་སྦྱོར་གྱི་ཅིག་སྦེ་དྲུག། ད་རེས་དོ་རུང་ར་ང་བཅས་ར་བསྟར་སྤྱོད་ཀྱི་སྡེ་ཕྲན་ཅིག་བཀལ་བའི་སྒང་ལས་ཏེ་ཡོདཔ་ཅིག་བདུན་དེ་ཅིག་གི་རྩིས་མས་ལགས། ག་ར་བསྡོམས་ཏེ། ད་ས་གོ་འདི་བལྟཝ་འདྲཝ་ཅིག་འབད་བ་ཅིན་མི་ནང་ལུ་ཡོདཔ་ཅིག་ཧ་ལམ་ཏེ་ད་ཡོདཔ་ཅིག་ད་ནཱ་སྡོད་སྒོ་རྐྱབ་ས་གི་འབད་ས་བཟུམ་ཅིག་ར་ཨིན་པས། ཏེ་ད་འདི་ང་ར་གིས་དེ་སྦེ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ཞབས་ཏོག་ཕུལ་མི་ལུ་ཡང་སྟབས་མ་བདེཝ་ཡོད་པའི་ཁར་ལུ་ཞབས་ཏོག་ཞུ་བར་འོང་མི་ཆ་ཁྱབ་སྦེ་ཆརཔ་རྐྱབ་ཆརཔ་གིས་སྡོད་ཚུགས་མི། ཉིམ་ཚ་ཉིམ་ཏེ་གྱིབ་མ་ནང་སྡོད་ཚུགས་མི། ཏེ་ད་མི་རློབས་ཏེ་མར་ཁྲོམ་སྦོམ་སྦེ་ཏེ་ས་གོ་འདི་ནང་ལུ་ཏེ་ད་ཁྲིམས་སྒྲིག་འདི་ཡར་སེང་རྐྱབ་ཅི་ར་འགྱོ། འབདཝ་ད་ལུ་འདི་ནང་ལུ་ཡང་ང་བཅས་ར་དྲང་ཁྲིམས་འདི་གི་ཁ་ཐུག་ལས་ཏེ་ད་ཡང་ས་གོ་ཅིག་སོ་སོ་ཅིག་ནང་ལུ་ཕར་འཆར་གཞི་བརྩམས་ཏེ་ཡོདཔ་ཨིན་ན་མེདཔ་ཨིན་ན་ང་ཞུ་ནི་མེད། ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་འདི་ཨ་ཙི་ཙི་ཞབས་ཏོག་སྤྲོད་མི་དང་ལེན་མི་གི་བར་ན་ལུ་སྟབས་མ་བདེཝ་སྦོམ་སྦེ་ར་དེ་སྦེ་མཇལཝ་མས་ཟེར་ཞུ་ནི་ལགས། གསུང་དོན་ར་བདེན་ཟེར་ཞུ་ནི་ལགས། ད་འདི་བཟུམ་མའི་གི་སྡེ་ཕྲན་བཙུགས་ཁྲིམས་སྒྲིག་ཁ་ཡར་སེང་ར་ད་ནི་འདི་ཁྲལ་རང་དབང་ཅན་ཨིན་ཟེར་ཞུ་ནི་ལགས། དྲང་ཁྲིམས་ལྷན་སྡེ་གིས་འབད་ཚུགས་མི་གི་ལཱ་ཨིན་ལགས། ཁྲིམས་སྒྲིག་དང་ཁྲིམས་ཁང་གསརཔ་བཞེངས་ས་འཚོལ་ནི་འདི་དྲང་ཁྲིམས་ལྷན་སྡེ་གི་ཁྲལ་རང་དབང་ཅན་མེན། ཁྲལ་གཞན་དབང་ཅན་དང་འཛིན་སྐྱོང་ལྷན་སྡེ་གི་ཕྱག་ལུ་ཨིན་ཟེར། ཨ་ནི་གཞན་དབང་ཅན་འདི་ང་བཅས་ཀྱིས་འབད་མི་ཚུགས་པས། གཞན་ལུ་ལྟོས་དགོ་ནི་འདི་གིས་ལགས། རང་དབང་ཅན་འདི་ང་བཅས་ཀྱིས་འབད་ར་ད་དོ། ཏེ་ཨ་ནི་འབདཝ་ད་ལུ་ད་ན་མི་འདི་གིས་འཁྱིད་དགོ་གཡའ་མི་འདི་གིས་སྤྲོད་དགོ་ཟེར་འདི་གིས་སྦེ་ད་ཨ་ནི་གི་བར་ད་ལུ་ད་ཨ་ནི་བཀབ་ནི་ཕར་ལུ་ལི་ཝང་ཨ་ནི་ག་ཅི་ལོ་ཧོནམ་བཀབ་མི་འདི་ཚུ་གིས་མི་འདི་གི་འགོ་ཁྲིདཔ་མི་འདི་གི་ག་ཅི་ལོ་ཏེ་འཐུས་མི་འབདཝ་ལས་བརྟེན་འདི་གིས་སྦེ་ད་ཨ་ནི་ལྕེ་གཉིས་བདག་མི་དགོ་ག་ཟེར་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་འདི་ཏེ་ཨ་མི་ནང་ལུ་མི་སེར་འདི་ད་ཅི་ཁྱོད་ཀྱིས་སླབ་མི་འདི་ཁྱོད་ཀྱིས་གཟིགས་དོ་བཟུམ་ཅིག་ཨ་ནི་ཨེང་གཱལ་ནང་ལས་ཨ་ནི་གི་ཐ་ན་འདི་ཁོང་ལུ་གཟིགས་དགོ་ཟེར་ཞུ་ནི་ལགས། ད་ཨ་ནི་འབྲུག་རྒྱལ་ཁབ་ཅིག་གི་མི་སེར་ག་ར་ཐིམ་ཕུག་ལུང་པ་ལུ་ཡོད། འབྲུག་རྒྱལ་ཁབ་ཅིག་གི་མི་སེར་ག་ར་ཨ་མ་ཞབས་ཏོག་སྟབས་མ་བདེ་ཤི་གསོན་ཆོས་ཀྱི་རྒྱལ་པོའི་སྐུ་མདུན་ལས་མེན་མ་གཞི་ཨ་མི་ནང་ལས་བཙག་དགོ་པས། ཏེ་ཨ་ནི་འབདཝ་ད་ལུ་ད་མ་ཞབས་ཏོག་ཆབ་གསང་ལེགས་ཤོམ་མེད། ཕྲང་སྟེ་ར་བདེན་ར་བདེན་ལགས། ད་མ་རྩ་བོ་ཆབ་གསང་འབད་ས་མེད། དྲུང་ཡིག་འདི་ཚུ་ད་ག་ཅི་ལོ་དྲང་པོ་འདི་ཚུ་ད་དྲུང་ཡིག་འདི་ཚུ་སྟབས་བདེ་ཏོག་ཏོ་མེད། ཏེ་འདི་འཁྲུལ་སྣང་ལང་སི་སི་འབད་དེ་གིས་སྦེ་ཏེ་ད་འདི་ག་ཅི་ལོ་སྦ་གོ་ཅིག་ནང་ལས་ཕར་འཛུལ་ཏེ་འབདཝ་ད་ལུ་ཏེ་འདི་སྟབས་མ་བདེཝ་འདི་ཁྱོད་ཀྱིས་གསུང་མི་འདི་བདེན་ར་བདེན། ད་ང་བཅས་ཁྲལ་གཞན་དབང་ཅན་འབད་ནི་གིས་འབད་མ་ཚུགས་པ་ཨིན། ཏེ་འདི་སྒང་ལས་ར་པི་ཌི་པི་གི་གཞུང་སྐབས་ལས་ར་ཚར་གཅིག་འཆར་གཞི་བརྩམས་ད་འདུག། དོ་རུང་ལོག་བ་ཇེཊ་འདི་ལོག་སྟེ་ཨིསཊ་ཝེསཊ་ཧའི་ཝེ་ནང་ཡར་སོང་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞན་དབང་ཅན་དང་རང་དབང་ཅན་གྱི་ཁྱད་པར་ཡོད། རང་དབང་ཅན་འདི་ནང་ལུ་ད་མི་སེར་གྱི་ཞབས་ཏོག་ཕུལ་ནི་གི་དོན་ལུ་ང་བཅས་འབད་ར་ད་དོ། གཞན་དབང་ཅན་འདི་ ཞེན་ལོག་སྟེ་འོང་ནི་འདི་གིས་རྩ་ལས་ར་གདོང་འབག་མ་ཚུགས་ཟེར་ཞུ་ནི་སྦེ། ད་ཚེ་ཡོངས་ཁྱབ་ཀྱིས་གསུངས་དོ་བཟུམ་སྦེ་ད་ཁྲལ་གཞན་དབང་ཅན་དང་རང་དབང་ཅན་ཟེར་ད་གཞན་དབང་ཅན་ར་ཨིན་ཏེ་འབད་དེ་འབད་ཟེར་ཅི་རུང་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་གཡར་མི་གིས་སྤྲོད་འཁྱོལ་མི་འདི་གིས་ར་གནང་དགོ་ཟེར། ད་ཨ་ནི་འབདཝ་ད་ད་གཞན་མི་ག་ར་བཟུང་སྟེ་སྦེ་ར་ཕྱག་ར་གནང་དགོ་པས། ཨིནམ་ད་ལུ་ད་མི་ནང་ལུ་ཡོདཔ་ཅིག་ད་ག་བ་འདི་ཏེ་ད་རྒྱུ་ཆ་འདི་ང་བཅས་ར་དྲང་ཁྲིམས་ལྷན་སྡེ་ནང་ཕྱག་ཞུ་མི་ཆ་ཁྱབ་ར་ཨིན། ཏེ་འདི་ཚུ་གིས་འབད་དེ་འབད་ཟེར་ཅི་རུང་ད་ཞུ་ས་གི་ས་གོ་ནང་ལས་ཕར་ཞུ་ནི་ཅིག་དང་ཏེ་ད་རྒྱབ་སྐྱོར་འཚོལ་ནི་གི་ས་གོ་ནང་ལས་ཕར་འཚོལ་ནི་ཅིག་འགན་འཁྲི་ཅིག་དྲང་ཁྲིམས་ལྷན་སྡེ་ལུ་ཡང་མི་ཕོག་ག་ཟེར་ང་རའི་ཁ་ཐུག་ལས་ཅིག་འདི་མནོཝ་མས་ལགས། ད་ཞུ་དགོ་པས་ཞུ་དགོ་པས། དེ་ལས་ཅིག་འདི་ད་ང་བཅས་ར་ཁྲིམས་བཟོ་ལྷན་སྡེ་གི་ས་གོ་ནང་ལུ་ད་བཅའ་ཁྲིམས་བསྒྱུར་བཅོས་རྐྱབ་ནི་དང་ད་ལྟོ་ཡོད་མི་གི་སྟབས་མ་བདེ་བའི་གི་གནས་སྟངས་ཡོད་མི་ཚུ་ཡང་མཁྱེན་རྒྱ་འདི་ང་བཅས་ར་དྲང་ཁྲིམས་ལྷན་སྡེ་ནང་བཞུགས་མི་ཆ་ཁྱབ་ཀྱིས་ར་མཁྱེན། ད་ཨ་ནི་སྟབས་མ་བདེཝ་འདུག་ཟེར་འདི་གིས་སྦེ་འདི་དེ་སྦེ་ར་མ་བཞག་པར་འབད་དེ་འདི་གི་ཞུ་བ་ཅིན་ང་བཅས་ར་ཁྲིམས་བཟོ་ལྷན་སྡེ་ལུ་ཏེ་ད་ཟུང་འབྲེལ་མཉམ་འབྲེལ་གྱི་ཐོག་ལས་སྦེ་ཏེ་སྟབས་མ་བདེཝ་ཡོད་མི་འདི་མཁྱེན་རྒྱ་ཆེ་ནི་གི་དོན་ལུ་ཕར་ཞུ་དགོ་པས་པ་ལགས། ད་དཔེར་ན་འབད་བ་ཅིན་ང་བཅས་ར་ད་ལྟོ་མི་སྡེ་ནང་ལུ་སྟབས་མ་བདེཝ་ཅིག་ག་ཅི་ཐོན་ཏེ་སྡོད་ནུག་ཟེར་བ་ཅིན་ལག་ཆ་རྐྱབ་ནི་འདི་ལགས། འདི་རུང་ཁྲིམས་སྲུང་གི་བཅའ་ཁྲིམས་ཨིན་ཟེར། ཁོང་གི་བཅའ་ཁྲིམས་དང་འཁྲིལ་བའི་སྒང་ལས་ཨིན་ཅི་མིན་ཅི་དོ་དམ་འོག་ལས་ཕར་ཁྲིམས་ཁང་ནང་ལུ་ལྷོད་ལྷོད་ཀྱི་ནང་འཁོད་ནང་ལུ་ལག་པར་ལག་ཆ་རྐྱབ་སྟེ་གིས་སྦེ་འགྱོ་དགོ་ཟེར། གནད་དོན་འདི་ལྟཝ་འདྲཝ་ཅིག་འབད་བ་ཅིན་ཨམ་སྲུ་དང་ཁ་འཐབ་ཚིག་འཐབ་དུམ་གྲ་ཅིག་རྐྱབ་རྐྱབ་ཅིག་འཐབ་རྩོད་ཆུང་ཀུ་ཅིག་འབད་འབདཝ་ཅིག་ཏེ་འདི་གིས་འདི་ཕར་ཏེ་ལག་ཆ་རྐྱབ་སྟེ་གིས་སྦེ་འགྱོ་ནི་ལུ་ཏེ་གནམ་མེད་ས་མེད་ཅིག་འོས་འབབ་ཅིག་མི་འབྱུང་། ཨིན་རུང་ཁོ་གིས་ལག་པར་ལག་ཆ་ཚར་ཅིག་རྐྱབ་ཞིནམ་ལས་ཁོ་ལོག་སྟེ་གིས་སྦེ་ཨ་ནི་ཨམ་སྲུ་འདི་དང་བཟའ་ཚང་སྦེ་སྡོད་ནི་གི་བློ་ཐག་ཁོ་ཐག་ཆོད་མས་པ་ལགས། ད་ཨ་ནི་བཟུམ་མའི་གི་དཀའ་ངལ་ལས་བརྟེན་ཏེ་གིས་མི་སྡེ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདུག། ཨ་ནི་ཚུ་ཡང་ང་བཅས་ར་ད་དྲང་ཁྲིམས་ལྷན་སྡེ་གི་ཨིན་རུང་འདྲ་ཁྲིམས་བཟོ་ལྷན་སྡེ་ཨིན་རུང་འདྲ་ཁྲིམས་སྲུང་ཨིན་རུང་འདྲ་ག་ར་ཏེ་འདི་ནང་ལུ་ཟུང་འབྲེལ་འབད་དེ་གིས་སྦེ་ཏེ་ཞུ་ས་གི་ས་གོ་ནང་ཞུ་ཏེ་ཕྱག་ལཱ་མཛད་ས་གི་ས་གོ་ནང་ལུ་མཛད་ནི་འདི་ཏེ་དུས་ཚོད་ཏེ་ད་ཕྱིན་མ་ཤེས་མི་ཧ་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་རྩོད་འཛིན་ཡོངས་ཁྱབ་ཁ་ཐུག་ལས་ག་ཅི་གསུང་ནི་ཡོད་ག། ད་ཀརྨ་སངས་རྒྱས་དོ་རུང་ཨ་ནཱ་ལུ་དྲི་བ་གཉིས་དེ་ཅིག་ཁག་གཉིས་དེ་ཅིག་སྦེ་མཇལ་ཡི། གཅིག་འདི་འདི་ད་མ་སྟབས་མ་བདེཝ་འདི་ང་བཅས་ཀྱིས་ཞུ་མི་དགོ་ག་ཟེར། ང་བཅས་དྲང་ཁྲིམས་ཁ་ཐུག་ལས་དེ་ལས་མ་ཞུ་མེན་པས་ཟེར་ཞུ་ནི་ལགས། ཚང་མ་ཏེ་ཞུ་ཡང་ཞུ་བཏུབ་རུང་ཞུ་བཏུབ་རུང་ཚར་ཅིག་ལྷོད་ནུག་ཟེར་ཞུ་ནི་ལགས། ཏེ་གཅིག་འདི་འདི་བཏུབ་རུང་འདི་འབོར་ཏེ་ཨ་ཙི་མང་སུ་ཅིག་མས། ག་ཅི་སྨོ་ཟེར་ན་འདི་ཁྲིམས་སྒྲིག་10་བཟོ་ནི་གི་རྩིས་ཨིན་ལགས། ད་ལྟོ་རྐྱངམ་ཅིག་གིས་བཀའ་བསྡུ་སལ་ད་པ་ཅིན་བཀའ་བསྡུ་འདི་དོ་རུང་ལོག་ཤུལ་མ་ལོག་སྟེ་གིས་སྦེ་ར་ཏེ་ཞག་ཉལ་ས་དང་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁྲིམས་སྒྲིག་10་རྐྱབ་ནི་གི་ཏེ་ལས་རིམ་ཨིན་པས་ཟེར་ཞུ་ནི། ད་བཏུབ་རུང་འདི་སླབ་པ་མེད་པ་ཅིན་མ་ཊོ་པོ་གི་ར་ཕི་མ་ས་གནས་ཀྱི་གནས་སྟངས་ཏེ་ག་ཅི་ལོ་བཟོ་བཀོད་རིག་པ་གི་ལྟ་བའི་སྒང་ལས་ར་ཨར་ཀི་ཊེག་ཅར་གྱི་ལྟ་བའི་སྒང་ལས་ར་བཏུབ་རུང་འགོ་བཙུགས་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་གོམ་གདོང་ཁར་སྤོ་མ་ཚུགས་པའི་གི་གནས་སྟངས་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ཁྲིམས་འདི་ད་སྟབས་མ་བདེཝ་ཡང་ཏེ་ད་དྲང་ཁྲིམས་ལྷན་སྡེ་གི་ལྟ་བུ་ར་ལག་ཆ་འདི་ཁྲིམས་འབདཝ་ལས་བརྟེན་ཏེ་གིས་སྦེ་ག་ཏེ་ལུ་ཐབས་ཆག་ཆག་ཡོདཔ་ཨིན་ན་ག་ཏེ་ལས་ཐམ་རེ་རེ་ཡོདཔ་ཨིན་ན་དྲང་ཁྲིམས་ལྷན་སྡེ་བ་གསལཝ་དང་དྲང་ཁྲིམས་ལྷན་སྡེ་བ་ཤེསཔ་འདི་ག་ཡང་མེད་ཟེརཝ་མས། འདི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་རྩ་ཁྲིམས་ཆེན་མོ་ནང་ལུ་རང་དབང་འདི་ཐ་དད་སྦེ་ཡོད་ནི་འདི་གིས་རང་དབང་འདི་ཐ་དད་ཡོད་ནི་འདི་གིས་ཁ་སྐོང་མི་འདི་གིས་ཆུ་ཚོད་འདི་གིས་སྦེ་རུང་ཕར་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་ཝའི་ཨ་ནི་འདི་ང་བཅས་ཀྱི་སྟབས་མ་བདེཝ་ག་ཅི་མེད་ག་ཟེར་འདི་གིས་སྦེ་ཚུར་ཀོན་སཱལ་ཊེ་ཤཱན་མི་ཊིང་ནང་འོངམ་འདྲཝ་ཅིག་འབད་བ་ཅིན་དྲང་ཁྲིམས་ཀྱིས་ཕར་བཅའ་མར་གཏོགས་ཚུགས་པས་ཟེར་ཞུ་ནི་ལགས། རང་དབང་ཐ་དད་ཨིན། རང་དབང་ཐ་དད་འདི་གཅིག་གཅིག་ནང་མ་པ་ར་ལགཔ་རྐྱབ་མ་ཆོག་ཟེརཝ་ད་ལུ་ཕར་ལཱ་འབད་ནི་ནང་ལགཔ་རྐྱབ་མ་ཆོག་པའམ། བསྟུན་གྲོས་འདི་འདི་རྒྱལ་ཁབ་རྩ་བ་གསུམ་གྱི་དོན་ལུ་བསྟུན་གྲོས་རྐྱབ་ད་པ་འདི་འདི་ཐ་དད་ནང་ལགཔ་ག་ཅི་ལོ་ལགཔ་རྐྱབ་རྐྱབ་ཀྱི་གྲངས་སུ་ང་གིས་འདི་མི་བརྩི་བས་ཟེར་ཞུ་ནི་ལགས། ཏེ་གཅིག་ཁྲིམས་བཟོ་འགག་པ་གིས་རྐང་ལྕགས་ལག་ལྕགས་རྐྱབ་དགོཔ་དང་མ་དགོཔ་དང་ག་ར་རྐྱབ་སྟེ་ཨིན་པས་ཟེརཝ་མས། དེ་ཡང་ད་ལྷག་པར་དུ་ཡང་ད་རེས་ནངས་པ་གི་གནས་སྟངས་གུ་བལྟ་སྟེ་གིས་སྦེ་འབདཝ་ད་ལུ་གདུལ་བྱ་དང་བསྟུན་ཏེ་གིས་སྦེ་འབད་དགོཔ་མེན་ན། ཁྲིམས་བཟོ་འགག་པ་གིས་རྐྱབ་ཟེརཝ་ད་ལུ་རྩ་འགེངས་ལེན་དགོ་འགྱོ་ནི་མ་འགྱོ་རུང་འབད་མ་འགྱོ་མི་ཅིག་འབད་རུང་རྐྱབ། རྐྱབ་དགོ་ཟེར་ས་ལུ་མ་རྐྱབ། རྐྱབ་མ་དགོ་ཟེར་མི་རྐྱབ་དགོཔ་དང་མ་དགོཔ་དང་ག་ར་རྐྱབ་ནི་མེན་པར་ང་གིས་འབདན་ཕར་གདུལ་བྱ་དང་བསྟུན་ཡི་བསྟུན་ཡི་འབད་ཞིནམ་ལས་ཨ་ནི་མི་འདི་གིས་ད་ལྟོ་ར་ཁྲིམས་བཟོ་འགག་པ་གུ་ལགཔ་བཀལ་སྲིད་ནི་མས། ཨ་ནི་མི་འདི་གིས་ད་ལྟོ་ར་ཨ་ནཱ་བོར་ཌར་ཀོ་རོསི་འབད་དེ་གིས་ས་མཚམས་བརྒལ་ཏེ་གིས་འགྱོ་འགྱོ་སྲིད་ནི་མས། ཨ་ནི་མི་འདི་གིས་ད་ལྟོ་ར་ཕར་བྱང་ཕྱོགས་འདི་འདྲེ་བཏང་ད་ནི་མས་མནོ་ཡོད་པ་ཅིན་ཏེ་ཁྲིམས་ཀྱི་འདུན་ས་ར་འབད་རུང་རྐྱབ་བཞག་དགོ་འོང་ཟེར་ཞུ་ནི་ལགས། འབྱུང་ཁུངས་སྤུན་གྱིས་མི་མཐོང་འབྱུང་འབྱུང་ཨམ་མ་རུ་མ་གིས་མཐོང་ཟེར། After the event, even the fool is wise ཟེར་སླབ་མས་པ་ལགས། ཏེ་ད་ཐལ་ཚར་བའི་སྒང་ལས་གཡག་དང་མཇལ་ཚར་བའི་སྒང་ལས་ཐལ་ཚརཝ་མས་ལགས། ཏེ་འདི་གི་སྔོན་མ་ལས་ར་ཨ་ཕི་ཁྲིམས་བཟོ་འགག་པ་ཨ་ཕི་འགོ་དཔོན་འདི་གིས་ཨ་ཕི་མི་འདི་གི་བྱ་སྤྱོད་མི་འདི་གི་ཀུན་སློང་ཀུན་སྤྱོད་མི་འདི་གི་སྔོན་མ་གི་ཁོ་གི་མཛད་རྣམ་འདི་ཚུ་ལུ་བལྟ་སྟེ་གིས་སྦེ་ཏེ་རྐངམ་བཅག་དགོཔ་ཨིན་ན་ལག་པ་བཅག་དགོཔ་ཨིན་ན་འདི་འདི་དང་བསྟུན་ཏེ་གིས་འབད་ནི་མ་གཏོགས་ཅིག་པ་ལུ་སྤྱིར་བཏང་ག་ར་ཡར་ལས་མར་ནག་ཅན་ལས་སྦེ་མར་ཨམ་སྲུ་བདུན་བརྒྱ་ཐེངས་པོ་ཅིག་དྲང་མི་ཚུན་ཚོད་མར་ནཱ་ལུ་ལགཔ་རྐང་བཅག་དགོ་རྐངམ་བཅག་བཀལ་དགོ་ལོ་ལག་པ་བཅག་བཀལ་དགོ་ལོ་ཟེར་ཏེ་གིས་སྦེ་ཏེ་ང་བཅས་ཁྲིམས་ཀྱི་འདུན་ས་ལས་བཀའ་རྒྱ་གནང་གནངམ་ག་ཅི་མི་འོང་ཟེར་ཞུ་ནི་ལགས། རོགས་ཁྲིམས་བཟོ་འགག་པ་གིས་རོགས་ཁོང་ར་གིས་རང་རང་སོ་གི་འགན་འཁྲི་དང་མཐུན་ཏེ་གིས་སྦེ་འགན་ཁུར་འབགཔ་མ་གཏོགས་ཏེ་ད་རྐངམ་བཅག་བཀལཝ་འདྲ་ག་ལག་པ་བཅག་བཀལཝ་འདྲ་ག་ལགཔ་རྒྱབ་ཁར་བཅིངམ་འདྲ་ག་གདོང་ཁར་བསྟནམ་འདྲ་ག་ཏེ་ག་ར་ཁོང་ར་གིས་ཏེ་རང་གུ་འདི་རང་གི་འགན་ཁུར་འདི་ཏེ་རང་གིས་ཏེ་རོགས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་གནམ་མེད་ས་མེད་ལགཔ་བཅག་ནི་མེད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ད་རིས་ང་བཅས་རྩོད་བསྡུར་གྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་གཙོ་བོ་ར་ཏེ་ད་ང་བཅས་ར་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ར་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་བསྟར་སྤྱོད་ཀྱི་སྡེ་ཕྲན་ཟེར་མི་ཅིག་ཏེ་ ཏེ་འགོ་བཙུགས་ཅི་ཟེར། འདི་དང་འདྲཝ་སྦེ་རྫོང་ཁག་20་གི་ས་ཁོངས་ནང་ལས་ཕར་ཡང་ཏེ་འདི་སྡེ་ཕྲན་འདི་ཏེ་འགོ་བཙུགས་དགོ་པའི་བཀའ་རྒྱ་འདི་ཚུ་ཡང་གནང་སྟེ་གི་སྦེ་ཡོད་ཟེར། ད་ཨ་ནི་འབདཝ་ད་ང་བཅས་ར་མི་སེར་ཞབས་ཏོག་ཞུ་བར་འོང་མི་ཆ་ཁྱབ་འདི་ད་ནཱ་ལས་ཕར་སྟབས་བདེ་ར་བདེ་ནི་མས་ཟེར་ལགས། ད་ཧེ་མ་ང་བཅས་ར་བསྟར་སྤྱོད་འབད་ལ་ལུ་ཏེ་ཁྲིམས་ཀྱི་འདུན་ས་ལུ་ཏེ་བསྟར་སྤྱོད་འབད་དགོ་མི་ཆ་ཁྱབ་ག་དེམ་ཅིག་དཀའ་ངལ་ཡོད་སྨོ་ཟེར་ལགས། དང་པ་ཐོ་བཀོད་ཕར་ཞུ་ཚིག་གཞན་མི་འཚོལ་དགོ་པས། རང་གིས་མ་ཤེས་པ་ཅིན་དེ་ལས་འདི་ཤེས་རིག་འདི་འབག་སྟེ་གི་སྦེ་ཏེ་ཁྲིམས་ཀྱི་འདུན་ས་ལུ་བཅར་ཐོ་བཀོད་འབད། དེ་ལས་འདི་གི་ནངས་པ་སྙན་སེང་འདི་འདི་གི་གནངས་ཚེ་དེ་ལས་ཏེ་སྒུག་ད་གནང་། དེ་ལས་རྐྱངམ་ཅིག་གིས་འོང་མ་བཏུབ་པས། དོ་རུང་ཏེ་ཧེ་མ་བཟུམ་སྦེ་ར་ཡུདཔ་ཅིག་ཧ་ལམ་ཅིག་ཏེ་ད་དུས་ཚོད་འདི་ནང་ལུ་འགོར་འོང་པས། ད་རུང་བསྟར་སྤྱོད་ཀྱི་སྡེ་ཕྲན་འདི་བཙུགས་ཚར་ཞིནམ་ལས་སྡེ་ཕྲན་གྱི་ཁ་ཐུག་ལས་ར་རང་ཕར་མ་འགྱོ་སྟེ་འབད་དེ་འབད་ཟེར་ཅི་རུང་རང་གི་སྔ་ཕྱི་རིམ་པ་དང་འཁྲིལ་ཏེ་གི་སྦེ་རུང་ཁྲིམས་ཀྱི་འདུན་ས་ལས་འབོད་འགུག་འབད་དེ་གི་སྦེ་ཐོབ་ཅི་མ་ཐོབ་འབད་ཡི་མ་འབད་ཟེར་མི་གི་དབྱེ་བ་དཔྱད་ནི་གི་ལམ་ལུགས་འདི་ཚུ་དེ་སྦེ་མཛད་གནང་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ལས་ཕར་ང་བཅས་ར་ད་བསྟར་སྤྱོད་ཀྱི་སྡེ་ཕྲན་འདི་གིས་སྦོམ་སྦེ་ར་ཕན་ཐོགས་ནི་ཨིན་པས། ད་ད་རིས་ང་བཅས་ར་མངོན་མཐོ་ཁྲིམས་ཀྱི་འདུན་ས་གི་རྩོད་འདུན་ཡོངས་ཁྱབ་མགོན་པོ་རྡོ་རྗེ་གིས་འདི་བཟུམ་ཅིག་དུས་ཚོད་བཏོན་གནང་པ་གིས་མ་ཚད་ད་ཨ་ནི་བཟུམ་འདི་ཚུ་ང་བཅས་ར་མི་སེར་ལུ་དགོཔ་ཁག་ཆེ་བའི་གི་ཏེ་ད་ཁྲིམས་དང་འབྲེལ་བའི་གི་ལོ་རྒྱུས་ཏེ་ཁྲེ་ཁྲེ་ར་དེ་སྦེ་གསུང་གནང་མི་འདི་གིས་ང་བཅས་ར་མི་སྡེ་ལུ་ཕན་སྦོམ་སྦེ་ར་ཐོགས་ཏེ་གི་སྦེ་ཡོད། ང་ར་གིས་ཤེས་ཟེར་ཞུ་ནི་ལགས། ཏེ་ད་རེས་འདི་བཟུམ་མའི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར།